ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད། ད་དཔོན་གེ་སར་རྒྱལཔོ་འདི་གིས་ཨ་ནི་ཐུགས་རྗེ་ཅན་མའི་གི་ལུང་བསྟན་ལྟར་དུ་སྦེ་ཏེ་ཧོར་གྱི་ཆུ་འདི་ནང་ལུ་དེ་ལས་ཏེ་དེ་ནང་གི་ཉ་འདི་ལུ་དེ་ལས་ཏེ་སྤྲུལ་སྦེ་ཏེ་ཨ་ནི་སྦེ་བཞུགས་ཅི་ཟེར། ཏེ་ཁ་ཙ་ཨ་ནི་སྦེ་བཞག་ཡི་སྨོ་ལགས། ད་དེ་ལས་ཏེ་དུས་ཚོད་རནམ་ད་ཉིནམ་ཅིག་འབདཝ་ད་ལུ་དེ་ལས་ཏེ་ཨ་ནི་ཧོར་གྱི་ས་ཆ་དེ་ལས་ཏེ་ཆུ་འདི་ཡོད་སའི་གི་ད་ཨ་ནི་ནང་ལས་ཏེ་ཆུ་འདི་ཨ་ཆེན་ཐང་པ་གྲུ་བཞི་འདབས་ཟེར་ད་ཨ་ནི་གི་ཐང་ཡོད་དོ་མས། ཨ་ནི་གི་དེ་ལས་ཏེ་ཐང་འདི་གི་ཟུར་ཁ་ཟེར་སླབ་མས། དེ་ལས་བྱག་གནམ་མེད་ས་མེད་བྱག་ཡོད་ཟེར་མས། ཨ་ནི་ཆུ་འདི་གི་ནང་ལས་མར་ལུ་བྲག་བཙན་པོ་གླ་བ་བྲག་གི་ཞོལ་ཟེར། དེ་ལས་ཨ་ནི་གི་ད་མདོར་བསྡུ་བ་ཅིན་ཆུ་འདི་ནི་ཁ་ཐུག་ལས་ཐང་སྦེ་ཏེ་ནཱ་ལས་མར་ཆུ་འདི་སྦེ་ཕར་ལས་བྱག། ད་ཨ་ནི་གི་ནང་ལུ་རོང་གནམ་མེད་ས་མེད་རོང་བཟུམ་སྦེ་ཏེ་ཆུ་མར་ལས་འཁྱིལ་སི་ཨ་ནི་སྦེ་ཡོད་དོ་མས། ད་ཨ་ནི་གི་ནང་ན་ལུ་དེ་ལས་ཏེ་གྲུ་པ་དེ་ལས་ཏེ་སྡེ་ཚན་12་དེ་ད་ཨ་ནཱ་མར་དེ་ལས་ཡོད་དོ་མས་ལགས། ད་ཨ་ནི་གི་རིམ་པ་བཞིན་དུ་ཡོད་སའི་གི་གུ་ལས་མར་ལུ་ད་དེ་ལས་ཏེ་ཉ་འདི་གིས་དེ་ལས་ཏེ་སྦ་ཆེན་ཉ་ས་གོང་མ་ཟེར་མི་འདི་ནང་ལུ་དེ་ལས་ཉ་གནམ་མེད་ས་མེད་ཉ་སྦོམ། དེ་ལས་ཏེ་དཔྱལཝ་སྦོམ་ཁ་སྦོམ། དེ་ལས་ཏེ་ཉ་འདི་གི་མགུ་ཏོ་འདི་གསེར་ལས་གྲུབ་པ་སྦེ་གསེར་ལས་ཟེར་སླབ་ད་མགུ་ཏོ་གསེར་སྦེ་ཡོད་དོ་མས། ད་མགུ་ཏོ་འདི་གསེར་ལས་ར་ཟེར་ཨིན་མས་ལགས། དེ་ལས་ཏེ་ཉ་འདི་གི་མིག་ཏོ་འདི་གཟི་ལས་སྦེ་གྲུབ་པ་སྦེ་སྤྲུལ། ཏེ་ཉ་འདི་གི་སྒལ་ཏོ་ཁ་ལས་མར་ལུ་སྨུག་པོ་ཁྱུང་ཟེར་མི་གི་ལས་གྲུབ་པ་སྦེ་སྤྲུལ། དེ་ལས་ཉ་འདི་གི་མགུ་ཏོ་འདི་དུང་ལས་གྲུབ་པ་སྦེ། དེ་ལས་ཏེ་ཉ་འདི་གི་ཉ་ལུ་རྒྱཝ་འདུག་པ་ཏེ་སྨོ། ཉ་གི་ཁ་ལུ་ཨ་ནི་གི་རྒྱཝ་དང་དེ་ལས་ཨ་ནི་འདི་ཚུ་གནམ་མེད་ས་མེད་འདྲོག་སི་སི་སྦེ་ཡོད་མི་ཅིག། དེ་ལས་ཏེ་ཉ་གི་མཇུག་མ་དང་ཉ་གི་གཤོགཔ་གཉིསཔོ་འདི་ཏེ་དེ་ལས་ཏེ་ཤ་སྦེ་ར་ཨིན་པས་ཟེར་མས། ཉ་སྤྱིར་བཏང་བཟུམ་སྦེ། ད་ཨ་ནི་ཉ་འདི་གནམ་མེད་ས་མེད་སྦོམ་སྦེ་སྤྲུལ་ཞིནམ་ད་ཉ་འདི་གིས་དེ་ལས་ཏེ་ཆུ་འདི་ཁ་བ་གྲུ་བ་སྦེ་སྐྱེས་པ་ཏོ་ཏེ་ཆུ་འདི་བཀག་སྟེ་གི་སྦེ། ད་ཆུ་འདི་གིས་བཀག་ནི་གི་དོན་དུ་ལུ་ཉ་འདི་གི་མགུ་ཏོ་འདི་གིས་དེ་ལས་ཏེ་ཧོར་གྱི་ཆུ་ཚུར་ཁ་ལུ་བཏོན། དེ་ལས་ཏེ་འདི་གི་སྦོ་ལོགས་ཁ་ལས་མར་ལུ་དེ་ལས་ཏེ་མི་འོང་རེ་འོང་ཟེར་ཅིག་འདི་དེ་ལས་ཏེ་ཉ་འདི་གིས་དེ་ལས་ཏེ་མཐུ་ཟ་དོ་བཟུམ་ང་བཅས་བཟུམ་ཅིག་འབད་བ་ཅིན་ཏེ་མཐུ་བཀོ་དོ་བཟུམ་ཨ་ནི་བཟུམ་སྦེ། དེ་ལས་ཏེ་མཇུག་མ་འདི་ཕར་ཕ་གི་ལོགས་ལས་བཏོན་ཏེ་གི་སྦེ་དེ་ལས་ཏེ་མཇུག་མ་འདི་ས་ཁར་ཐག་ཐག་ཟེར་རྐྱབ་ད་ལུ་དེ་ལས་ཏེ་ཆུ་འདི་ཚུ་ནམ་མཁའ་ལུ་རྦ་རླབས་འདི་ཚུ་གཏོར། རླུང་གི་ཤུགས་ཀྱིས་སྦེ་དེ་ལས་ཏེ་ཁོ་གི་མཇུག་མ་གི་རླུང་གི་ཤུགས་ཀྱིས་སྦེ་ཏེ་ཨ་ནི་སྦེ་སྡོདཔ་ད་ལུ་དེ་ལས་ཏེ་ཆུ་འདི་ཏེ་མར་རྩ་ལས་འགྱོ་མི་སྟེར་བར་ཆུ་འདི་དེ་ནང་ལུ་སྦེ་རྩ་སྦེ་ད་ཨ་ནི་སྦེ་འཁྱིལ་བཞག་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་དེ་ནང་ཡོད་མི་གི་མི་འདི་ཚུ་ཏེ་སྦོ་ལོགས་ཁར་འབྱར་མི་འོང་པས་ཟེར་མས། ད་དེ་ལས་ཏེ་ཆུ་འདི་ཚུ་རིམ་པ་བཞིན་དུ་འཁྱིལ་འགྱོ་བའི་ངང་ལས་ད་ཨ་ནི་ང་བཅས་ར་གི་ཏེ་མར་རྒྱ་གར་ནང་ལས་མར་ཆུ་རུད་ཐོན་ད་ལུ་དེ་ལས་ཏེ་ཐང་ནང་སྦེ་འབད་ནི་གི་དེ་ལས་གཡུས་འདི་ཚུ་ཆུ་ནང་ཐིམ་ནི་འདུག་པ་སྨོ་ལགས། ད་ཨ་ནི་བཟུམ་སྦེ་དེ་ལས་ཡུདཔ་ཅིག་ཁ་ལས་ཏེ་ཆུ་འདི་ཡར་གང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 ་འགྱོ་བའི་ངང་ལས་དེ་ལས་ཏེ་དེ་ནང་གི་གྲུ་པ་གི་སྡེ་ཚན་འདི་ཚུ་དེ་ལས་ཏེ་ཐེངས་མ་གཅིག་པུ་ཆུ་རུད་ཐོན་ཆུ་གིས་འབག་དོ་བཟུམ་སྦེ་དེ་ལས་ཏེ་དེ་ནང་ག་ར་ཐེངས་མ་གཅིག་པུ་ལུ་འབད་ལོ་བཅའ་ལོ་ག་ནི་མེད་པར་ད་ཨ་ནི་ནང་ལུ་དེ་ལས་ཆུ་འདི་ནང་ལུ་བཏབ་ད་ཡི་ཟེར་ཨིན་པས་ལགས། ཆུ་གི་ཆུ་རུད་ཐོན་ཆུ་གིས་འབག་དོ་བཟུམ་སྦེ། ད་དེ་ལས་ཏེ་དེ་ནང་ཡོད་མི་མི་འདི་ཚུ་ད་ག་དེ་སྦེ་འབདཝ་དྲག་ག་ག་དེ་སྦེ་འབདཝ་དྲག་ག་ཟེར་གྱི་བཅའ་ཐབས་ཡར་སླབ་མར་སླབ་སྦེ་དེ་ལས་གྲོས་ཀྱིས་གྲོས་ཀྱིས་གྲོས་ཀྱིས་བཏང་སྟེ་གི་སྦེ་དེ་གི་ལོ་རྒྱུས་འདི་དེ་ལས་ཏེ་ཕར་སྦེ་ཡར་ཡར་ཡར་སྦེ་ལྷོདཔ་ད་ལུ་ཏེ་རྒྱལ་ས་ནང་ལུ་ལྷོད་ཅི་ཟེར་མས། ཏེ་རྒྱལ་ས་ནང་ལུ་ལྷོད་པའི་སྒང་ལས་ཏེ་དེ་ནང་གི་བློན་པོ་དཔོན་དེ་ལས་ཏེ་དེ་ནང་ལུ་དམག་མི་དྲག་དྲག་འདི་ཚུ་ག་ར་དེ་ནང་ཡོད་ནི་དེ་གིས་ཏེ་དེ་ནང་ལས་དང་པ་ར་ཏེ་ཧོར་གྱི་ཆུ་ནང་ལུ་ཉ་ཨ་ནི་བཟུམ་ཅིག་ཐོན་ཏེ་གི་སྦེ་ཏེ་ཉ་དེ་གིས་ཆུ་བཀག་སྟེ་གི་སྦེ་ད་དེ་ལས་མི་མང་ཤོས་ཅིག་ཆུ་ནང་ཨ་ནི་སྦེ་ཐིམ་སོ་ཡི་ཟེར་མི་གི་ལོ་རྒྱུས་འདི་ཡར་སྙན་སེང་ཕབ་པའི་སྒང་ལས་ད་དེ་ལས་ཏེ་ཧོར་གྱི་དཔོན་ཐང་རྩེ་གཡུ་འབྲུག་གིས་གཙོས་པའི་གི་ཧོར་གྱི་དཔོན་ཆེ་བཞི་ཟེར་ཏེ་ལྟ་བར་སོང་ཡི་ཟེར་ཨིན་པས་ལགས། ཏེ་མར་ལྟ་བར་སོངམ་ད་ལུ་དཔོན་གུར་དཀར་གུར་ནག་གུར་སེར་གྱི་ཉ་ཡོད་སའི་གི་ས་གོ་འདི་ནང་གི་ཁོང་གི་ཉ་འདི་ཁོང་གི་བླ་ཉ་འདི་ཚུ་ཨིནམ་འདྲས་ཟེར་མནོ་བསམ་བཏང་། ག་དེ་སྦེ་བལྟ་ཟེར་ཅི་རུང་ར་ཁོང་གི་བླ་ཉ་འདི་མ་པ་ལས་ར་མེན་པས་ཟེར་ཨིན་པས་ལགས། ད་དེ་ལས་ཏེ་འདི་ལྟས་ངན་ཅིག་ར་ཨིན་པས་ཟེར་ཧོར་གྱི་ཤན་པ་དང་བ་དུར་ཚུ་གི་གྲལ་ཁ་ལས་ད་ཨ་ནི་ཉ་འདི་དེ་ལས་ཏེ་བསད་ཚུགས་མི་གི་ག་ཡོད་ཟེར། ད་དེ་ཏེ་དེ་ནང་གི་ཏེ་སྐམ་ལུ་དམག་ག་དེམ་ཅིག་མཁས་དྲགས་ཡོད། སྐམ་ནང་སྡོདཔ་ད་ལུ་ག་དེམ་ཅིག་རྩལ་ལ་ཡོད་སྟོབས་ཤུགས་ཡོད་ཟེར་ཅི་རུང་ཆུ་ནང་འགྱོ་མི་བཏུབ་པས་སྨོ་ཤིག་ལགས། ཆུ་ནང་གི་འདི་ཏེ་ཆུ་ནང་གི་སྦྱང་བ་ཡོད་མི་གི་དམག་མི་འདི་ཚུ་གིས་ར་ཕྱེ་དགོ་པས། ད་ ད་ཨ་ནི་འབད་ནི་འདི་གིས་སྤྱིར་བཏང་གི་ཏེ་ཧོར་གྱི་བ་དུར་ཤན་པ་འདི་ཚུ་ཏེ་ཅིག་འོ་ཅིག་དྲག་སྦེ་འདུག་ཟེར་མས། ཏེ་ཨིན་རུང་ཉ་འདི་དང་འཛིང་དགོ་པ་ཅིན་ཏེ་ཉ་འདི་བསད་དགོ་པ་ཅིན་ཆུ་ནང་འབད་ནི་འདི་གིས་ཏེ་དེ་གི་ཐབས་ཤེས་ག་དེ་སྦེ་དྲག་ག་དེ་སྦེ་དྲག་ག་ཟེར། ཏེ་ཨ་ནི་སྦེ་ཏེ་ག་ཡོད་ཟེར། ཨ་ནི་ཉ་འདི་བསད་ཚུགས་མི་གི་ཁས་ལེན་འབད་མི་ཉ་འདི་བསད་ཚུགས་མི་གི་ག་ཡོད་ཟེར། གསོལ་རས་ཡོད་ཟེར་ཨ་ནི་སྦེ་ཐོན་སོངམ་ད་ལུ་ད་དེ་ནང་ཏེ་དེ་ནང་གི་དེ་ལས་ཏེ་སྡེ་ཚན་ནང་ལས་ར་ཏེ་ཆུ་ནང་གི་དེ་ལས་དམག་མི་ཡོད་དོ་མས། ཧོར་གྱི་ཨ་ནི་གི་གྲལ་ཁ་ལས་དོ་རུང་ཁོང་ནང་གི་དྲག་ཤོས་དེ་ལས་ཏེ་ལྕགས་ཚ་དཀར་མེ་རྒྱལ་མཚན་ཟེར་མི་འདི་དང་ཉ་པའི་གཅེས་ཕྲུག་ཨ་རྒས་ཟེར་ཨ་ནི་གཉིས་ཀྱིས་དེ་ལས་ཏེ་ཁས་ལེན་འབད་ཡི་ཟེར་མས། ཁོང་གཉིས་ཆ་དེ་གིས་སྦེ་ཉ་འདི་བསད་ཚུགས་ཟེར། ད་དེ་ལས་ཏེ་ཁོང་གཉིས་ཀྱིས་དེ་ལས་ཏེ་ཉ་འདི་བསད་ནི་སྦེ་ཏེ་ཉ་འདི་གིས་ཆུ་འདི་བཀག་སྟེ་གི་སྦེ་རྩ་ལས་བཏང་མ་བཏུབ་པར་ད་ཨ་ནི་སྦེ་ལུས་དོ་མས། ཏེ་དེ་ཚེ་འདི་དེ་ཅིག་སྦེ་བཞག་སྦེ་གཉིས་ཀྱི་ནངས་པ་དེ་ལས་ཁོང་གཉིས་ཆ་དེ་གིས་སྦེ་ཁོ་རའི་གི་གཟུགས་ཁ་ལུ་གྱོན་དགོ་མི་དང་བཏགས་དགོ་མི་གི་དེ་ལས་ཏེ་ལག་ཆ་འདི་ཚུ་ག་ར་དེ་ལས་ཏེ་ཀྲིག་ཀྲི་སྦེ་བཏགས་མ་བཏུབ་བཏུབ་སྦེ་བཏགས་སྦེ་འབད་ཞིནམ་དེ་ལས་ཏེ་ཉ་བཟུང་ནི་གི་ང་བཅས་བཟུམ་ཅིག་འབད་བ་ཅིན་འབྲོང་བཟུམ་དེ་ལས་ཏེ་ཧིང་བཟུམ་ལྕགས་ཀྱུ་བཟུམ་ད་ཨ་ནི་སྦེ་ཡོད་ཟེར་སླབ་མས། ཉ་བཟུང་གུར་དཀར་རིང་མོ་ཟེར་མི་ཅིག་ཨ་ནི་འདི་ལག་པར་འབག་སྦེ་འབད་ཞིནམ་ཏེ་ཁོང་གཉིས་ཆ་ཏེ་ཉ་འདི་བསད་པར་ཉ་འདི་བཟུང་པར་སོང་ཡི་ཟེར་ཨིན་པས་ལགས། ད་ཏེ་ཉ་འདི་གི་སྦོ་ལོགས་ཁར་ཕར་ལྷོད་པའི་སྒང་ལས་ཉ་འདི་བསད་ནི་དང་བཟུང་ནི་འདི་ཕར་བཞག་མིག་ཏོ་གིས་ར་བལྟ་མི་ཚུགས་པས་ཟེར་མས། ཉ་འདི་གི་འཇིགས་སྐྲག་འདི་མནོ་བསམ་གྱིས་བཏང་མི་ཚུགས་པར། དེ་ལས་ཏེ་སྦོ་ལོགས་ཁར་འགྱོ་བའི་སྒང་ལས་ཏེ་ཉ་འདི་གི་ཁ་ལས་རླུང་གི་ཤུགས་ཀྱིས་སྦེ་ཕར་འཐེན་ས་ས་མཇུག་མ་གིས་ཐུག་དགོ་ས་ས་སྦེ། ད་ཨ་ནི་སྦེ་འབད་བའི་སྒང་ལས་ཉ་འདི་ཏེ་བསད་ནི་འདི་ཕར་བཞག་ཉ་འདི་མཐོང་མི་སྒང་ལས་དེ་གི་འཇིགས་སྐྲག་དང་ཏེ་ཉ་འདི་གིས་འདྲོག་སི་སི་སྦེ་ཡོད་པའི་སྒང་ལས་ཏེ་སྦོ་ལོགས་ཁར་ར་བཅར་མ་ཧོ་མ་ཁོང་ཡང་འགྱོ་སྟེ་གི་སྦེ་འབད་ཞིནམ་དེ་ལས་ཏེ་ལོག་ཚུར་ལོག་ཅི་ཟེར་མས། དེ་འབདཝ་ད་ལུ་ཏེ་དེ་མ་ཉིནམ་ཁོང་གནམ་མེད་ས་མེད་ཕོ་ང་ཨིན་ཟེར་བྱ་ཁྱུང་ཨིན་ཟེར་ཏེ་ཧང་ཁྲིང་ཟེར་ད་ཨ་ནི་སྡོད་མི་མི་འདི་འབད་ནི་འདི་གིས་དེ་ལས་ཏེ་ཡར་ལུ་དེ་ལས་ཏེ་ལོ་རྒྱུས་འདི་ཚུ་ཞུ་བའི་སྒང་ལས་ཏེ་ལོ་རྒྱུས་འདི་ཚུ་ཞུཝ་ད་ལུ་ཁོང་གཉིས་ཆ་དེ་གིས་ད་དེ་ལས་ཏེ་ཤོབ་རྐྱབ་སྟེ་གི་སྦེ་ཉ་འདི་བསད་མ་ཚུགས་པ་ཅིན་ཁོང་ཚ་ཁ་མ་ཚུད་པའི་གྲངས་སུ་ཚུད་ནི་འདྲས་ནུག། དེ་ལས་ཁོང་གཉིས་ཆ་དེ་གིས་སྦེ་དེ་ལས་ཏེ་ཡར་གཉན་ས་ཕབ་པའི་སྒང་ལས་ཤོབ་རྐྱབ་ད་ཡི་ཟེར་ཨིན་པས་ལགས། ཉ་འདི་བསད་དགོཔ་ཅིག་མིན་འདུག་ཟེར། ཉ་འདི་གི་ལོ་རྒྱུས་མ་ཤེས་པ་ཨིན་པས་ཟེར། ཉ་འདི་ང་བཅས་ཧོར་གུར་དཀར་རྒྱལ་པོའི་གི་བླ་ཉ་ས་ཐེ་ནག་པོའི་གི་སྤྲུལ་པ་འདི་ར་ཨིན་པས་ཟེར། ད་དེ་ལུ་ཉ་འདི་ལུ་བསད་ནི་གི་བསམ་པ་ངན་པ་མནོ་བསམ་བཏང་སྟེ་གི་སྦེ་མེན་པར་དེ་འོ་དེ་ནི་གི་ནངས་པ་ལས་ཨ་ནི་ཉ་འདི་ལུ་གསོལ་ཁ་ཕུལ་མངའ་གསོལ་འབད། ད་ཨ་ནི་སྦེ་འབད་བ་ཅིན་ཏེ་དྲག་ནི་ཨིན་པས་ཟེར། ཏེ་ཉ་འདི་དེ་ནང་འོང་འོང་མི་ང་བཅས་ལྟཝ་ད་ལུ་གུར་དཀར་རྒྱལ་པོའི་གི་སྲས་ཅིག་འཁྲུངས་ད་ཡོདཔ་ཏེ་སྨོ། ཨ་ནི་སྲས་འདི་གི་ཆེ་འདོན་འབད་ནི་གི་དོན་དག་ལུ་སྲས་འདི་གི་དོན་དག་ལུ་སྦེ་ཏེ་ཉ་འདི་གསོལ་མཆོད་བཞེས་པར་བྱོན་བྱོནམ་ཨིན་པས་ཟེར་མི་གི་ལོ་རྒྱུས་འདི་དེ་ལས་ཏེ་ཁོང་གིས་གནམ་མེད་ས་མེད་ཤོབ་མི་ཕུ་ཏེ་ཕུ་ཕུཝ་མས། ཏེ་མི་གཞན་མི་འདི་ཚུ་ནི་ཏེ་དེ་ནང་ར་བལྟ་མི་བཏུབ་བཏུབ་ཨིན་པས། ག་ཅི་སྨོ་ཟེར་བ་ཅིན་ཆུ་གིས་འབག་སོང་བའི་དུས་ཐག་རིང་གནམ་མེད་ས་མེད་ཆུ་འདི་འཁྱིལ་འོང་མས། ག་ལས་གཞན་མི་འདི་ཚུ་ཡང་འབག་ཡར་སོང་ནི་འདི་གིས་ཏེ་མི་གཞན་མི་འདི་ཚུ་ནཱ་ཆུ་འདི་གི་སྦོ་ལོགས་ཁར་བལྟ་མ་བཏུབ། ཏེ་ཁོང་གཉིསཔོ་འདི་ཏེ་ཆུ་ནང་ལུ་ཏེ་རྩལ་གནམ་མེད་ས་མེད་མཁས་པ་ཡོད་ནི་འདི་གིས་ཆུ་ནང་ར་དམག་སྦྱོང་འབདཝ་འབད་ནི་འདི་གིས་ད་ཨ་ནི་ཁོང་གཉིས་འབདཝ་ད་ཁོང་གཉིས་ཆ་འདི་གིས་སྦེ་ཤོབ་ད་ཨ་ནི་སྦེ་རྐྱབ་པའི་ངང་ལས་དེ་ལས་ཏེ་དཔོན་གུར་དཀར་རྒྱལ་པོའི་གི་སྐུ་མདུན་ལུ་ཕུལ་བའི་ངང་ལས་ཏེ་ང་བཅས་ར་སྐྱེ་ས་སྐྱེ་དགོ་མནོ་ད་རྫ་མ་ཧང་ག་མི་སྡོད་ཟེར་མི་འདི་ཅིག་ཨ་ནི་ཨིན་ཟེར་སླབ་མས་ལགས། ད་ཅི་ང་བཅས་ར་གི་རྒྱལ་ཁབ་ནང་འབད་རུང་ར་བཟའ་ཚང་ནང་འབད་རུང་ར་ཨ་ནི་རང་གི་རྒྱལ་ཁབ་འདི་ལུ་སྐྱེ་ས་སྐྱེ་དགོ་མནོ་ད་ལུ་རྒྱལ་ཁབ་ཀྱི་རང་བཙན་འདི་རོགས་ལུ་ཤོར་རནམ་ད་ལུ་བཟའ་ཚང་འདི་ནང་ལུ་དཀྲུག་རན་པའི་སྒང་ལས་ཡུདཔ་ཅིག་ཁ་ལས་བཟའ་ཚང་ནང་འབད་རུང་བཟའ་ཚང་གི་བཟའ་དཔོན་འདི་དང་ནང་གི་ཨམ་གཉིསཔོ་འདི་གཅིག་གིས་གཅིག་ལུ་བསྟུན་གྲོས་མེད་པར་ཁོ་ཡང་ཁོ་ར་ང་ཡང་ང་ར་ཟེར་ཨ་ནི་སྦེ་ཁོ་ར་གིས་ཁོ་ར་གི་ལཱ་ཐག་བཅད་སྦེ་ཨམ་ལུ་བསྟུན་གྲོས་མེད། ཨ་མ་གིས་ཁོ་ར་གི་ལཱ་ཐག་བཅད་སྦེ་རྨགཔ་ལུ་བསྟུན་གྲོས་མེད་པར་སྦེ་ངང་ལས་མཐར་ཐུག་ཨ་ནི་བཟའ་ཚང་འདི་དཀྲུག་ནི་དང་བཟའ་ཚང་འདི་ཡར་རྒྱས་མ་འགྱོ་ནི་གི་ལྟས་ངན་ཐོན་མི་ཨིན་ཟེར་མས། དེ་བཟུམ་སྦེ་རྒྱལ་ཁབ་ནང་བཟུམ་ཅིག་འབད་ཟེར་ཅི་རུང་རྒྱལ་ཁབ་ཀྱི་གོངམ་དང་འོག་ལས་ལཱ་འབད་མི་འདི་ཚུ་གོང་མ་གིས་འོག་མ་ལུ་བསྟུན་གྲོས་མེད། དེ་ལས་འོག་མ་གིས་གོང་མ་ལུ་བརྩི་བཀུར་མེད་པར་སྦེ་ངང་ལས་མཐར་ཐུག་ཨ་ནི་རྒྱལ་ཁབ་འདི་ལུ་ཕུང་རྒྱལ་ཁབ་འདི་ལུ་གནོད་པ་རྒྱལ་ཁབ་ཀྱི་རང་བཙན་འདི་ལུ་སྐྱོན་ཞུགས་པས་ཟེར་མས། ད་ཨ་ནི་བཟུམ་སྦེ་ཧོར་གྱི་རྒྱལ་ཁབ་འདི་ནང་ལུ་ཧེ་མ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་གུར་དཀར་རྒྱལཔོ་འདི་གིས་ཁོ་རའི་སྟོབས་དང་ནུས་པ་ཡོད་པའི་ཁར་ལུ་ཏེ་ནཱ་ལས་མར་གྱི་ཏེ་འོག་ལས་མར་གྱི་ཤན་པ་རྨེ་རུ་རྩེ་ལ་ཨ་ནི་ཚུ་ལུ་གནམ་མེད་ས་མེད་བསྟུན་གྲོས་རྐྱབ་བློ་ཅིག་ཡེ་ཤེས་བསྐྱེད་དེ་གིས་སྦེ་དེ་ལས་ཏེ་ཆ་བཞག་བསྟུན་གྲོས་འབུ་རུ་བཙུགས་ཏེ་གིས་སྦེ་སྦེ་ངང་ལས་ཧོར་གྱི་རྒྱལ་ཁབ་འདི་གནམ་མེད་ས་མེད་མངའ་ཐང་གོང་ལས་ཡངས་འབངས་བདེ་སྐྱིད་འདི་ཚུ་ལུ་དགའ་སྐྱིད་ཀྱི་ཉིམ་ཤར་ཏེ་ཡོད་པས་ཟེར་མས། ད་དེ་ལས་ཏེ་སྐྱེ་ས་སྐྱེ་དགོ་མནོ་བའི་ངང་ལས་ཏེ་གླིང་ལུ་དེ་ལས་ཏེ་དམག་འདི་རྐྱབ་པའི་སྒང་ལས་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ཤན་པ་རྨེ་རུ་རྩེ་ལ་སོགས་པ་གི་ཧོར་གྱི་ཤེསཔ་མཐོངམ་འདི་ཚུ་ལུ་ཡིད་ཆེས་མེད། དེ་ལས་མར་ལས་ཁོང་ཆ་ཁྱབ་ཀྱིས་ཨའོ་ད་ང་བཅས་རྒྱལཔོ་གིས་ང་བཅས་ལུ་ང་བཅས་ཀྱི་རྒྱལ་ཁབ་ཀྱི་དོན་དག་ལུ་ཞུ་ཤ་ཚ་ཧིང་ཚ་སྦེ་ཞུ་ས་ཅི་རུང་ར་དེ་ལུ་ཆ་འཇོག་མིན་འདུག་ཟེར་སྦེ། དེ་ལས་ཏེ་ཁོང་རའི་དཔོན་སྦེ་དབང་ཚད་ཡོད་མི་གི་ནུས་པ་ཡོད་མི་འབད་ནི་འདི་གིས་དེ་ལས་གཅིག་གིས་གཅིག་ལུ་བློ་གཏད་མེད་པའི་སྒང་ལས་དེ་ལས་ཕམ་ནི་འདི་ག་ལུ་འོང་སྨོ། ཁོ་རའི་གི་རྒྱལ་ཁབ་ནང་འོངམ་མས་པ་ཏེ་སྨོ་ཤིག་ལགས། ཁོང་ར་ཆ་ཁྱབ་ཀྱི་ནང་ན་ལུ་གཅིག་གིས་གཅིག་ལུ་བློ་གཏད་ཡིད་ཆེས་མེད། དེ་ལས་གཅིག་གིས་སླབ་གཅིག་གིས་ཉན་མ་བཏུབ་པས། ད་ད་རེས་ཀྱི་ཐད་ཁར་ལྷོདཔ་ད་ཨ་ནི་སྦེ་ཨིན་ཟེར་སླབ་མས་ལགས། ད་ཨ་ནི་གུར་དཀར་རྒྱལཔོ་འདི་གིས་དེ་ལས་ཏེ་ཨ་ནི་གི་ཆ་རྒྱུས་ཡོད་མི་གི་ཉ་དང་ཧོར་གུར་དཀར་གྱི་དང་གུར་ནག་གུར་སེར་གྱི་བླ་མཚོ་དང་བླ་ཉ་ཨ་ནི་འདི་ཚུ་གི་ལུ་གསོལ་ཇ་ག་དེ་སྦེ་ཕུལ་དགོཔ་ཨིན་ན། དེ་ལས་ཁོང་ནམ་བླ་ཉ་འདི་ཚུ་ནམ་འོངམ་ཨིན་ན་བཟོ་ལྟ་ག་དེ་སྦེ་ཡོདཔ་ཨིན་ན་ཚུ་གི་རྒྱུས་ཆ་ཡོད་མི་འདི་གཅིག་ཤན་པ་རྨེ་རུ་རྩེ་ཨིན་ཟེར་མས་པ་ཏེ། གཅིག་ཐང་རྩེ་གཡུ་འབྲུག་ཨ་ནི་ཚུ་ཨིན་ཟེར་མས། ད་དེ་ཚུ་ལས་བསྟུན་གྲོས་ག་ནི་མེད་པའི་ཤུལ་ད་ཁོ་ར་ཨིནམ་འདྲས་ཟེར་མནོ་ཁོ་ར་གིས་ཁོ་ར་ང་རྒྱལཔོ་ཨིན་ཟེར་ཤུལ་ཏེ་ཁོ་ར་གཅིག་གིས་སྦེ་ཐག་བཅད་པའི་ཤུལ་ད་དེ་ལས་ཏེ་དཔོན་གུར་དཀར་རྒྱལཔོ་འདི་གིས་ཏེ་ཨ་ནི་ང་བཅས་ར་གི་མ་འོངས་ལུང་བསྟན་ཟེར་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་སླབ་ནི་འདུག་པ་སྨོ་ལགས། ཏེ་ཨ་ནི་མ་འོངས་ལུང་བསྟན་འདི་རུང་ག་ཏེ་ལས་འདུག་པ། ཏེ་ཨ་ནི་མ་འོངས་ལུང་བསྟན་འདི་གི་གོ་བ་འདི་ལེགས་ཤོམ་སྦེ་ལེན་མ་ཚུགས། མ་འོངས་ལུང་བསྟན་དང་འཁྲིལ་ཏེ་གིས་མ་འབད་བ་ཅིན་ཏེ་རྒྱལ་ཁབ་གནམ་མེད་ས་མེད་ཕུངམ་མས། རྒྱལ་ཁབ་ནང་སྟབས་མ་བདེཝ། ཏེ་མ་འོངས་ལུང་བསྟན་འདི་ནང་ལུ་ཏེ་སྐུ་ཅིག་བཞེངས་དགོ་པས་ཟེར་སླབ་ད་ལུ་དོ་རུང་སྐུ་འདི་ག་ཅི་ཅིག་གི་སྐུ་འདི་བཞེངས་དགོ་པས་ཟེར་སླབ་ད་ལུ་ཨ་ནི་ནང་ལས་ཐོན་མི་འདི་མ་བཞེངས་པར་སོ་སོ་བཞེངས་པ་ཅིན་དེ་ལུ་གནོད་པ། དེ་ལས་ཏེ་མ་འོངས་ལུང་བསྟན་དང་འཁྲིལ་ཏེ་གིས་མ་འབད་བ་ཅིན་ད་ཨ་ནི་མ་འོངས་ལུང་བསྟན་ཤེས་མི་འདི་གཅིག་དང་གཉིས་མེད། ཨ་ནི་གི་སེམས་ཁ་ལུ་ཆགས་སྡང་ཕྱོགས་རིས་ཞུགས་པ་ཅིན་ཏེ་དེ་གིས་སྦེ་དེ་ལས་ཏེ་གང་མེད་གོ་མེད་ཅིག་འབད་སྦེ་དེ་ལས་རྒྱལ་ཁབ་ལུ་གནོད་པ་ལེ་ཤ་བྱུངམ་མས་པ་སྨོ་ལགས། ཨ་ནི་བཟུམ་སྦེ་ཧོར་གྱི་རྒྱལ་ཁབ་འདི་ནང་ལུ་ཏེ་མ་འོངས་ལུང་བསྟན་ཡོད་པས་ཟེར་མས། བདུད་ཀྱི་ཡིག་ཚང་གོང་མ་ཟེར་ཏེ་ཨ་ནི་ང་བཅས་བཟུམ་ཅིག་འབད་བ་ཅིན་དཔེ་མཛོད་བཟུམ་ཡིག་ཆ་བཞག་སའི་གི་ཡིག་ཆ་རྙིངམ་བཞག་སའི་ད་ཨ་ནི་འདི་ཚུ་ནང་ལུ་ཏེ་ཡོད་པས་ཟེར་ཨིན་པས་ལགས། ནམ་ཅིག་དུས་ཀྱི་ཐ་མ་ཟེར་བསྐལ་པ་དུས་ཀྱི་ཐ་མ་ལུ་ཧོར་གྱི་བླ་ཉ་སྤུན་གསུམ་ཟེར་ཨ་ནི་ཧོར་གུར་དཀར་རྒྱལཔོ་གུར་དཀར་གུར་ནག་གུར་སེར་ཨ་ནི་གསུམ་གྱི་བླ་མཚོ་ནང་གི་བླ་ཉ་སྤུན་གསུམ་འདི་བླ་མཚོ་འདི་ནང་ལས་ཐོན་ཞིནམ་ལས་དེ་ལས་ཕྱི་ཁར་ཐོན་འོང་ཟེར། ད་ཨ་ནི་གི་སྐབས་ལུ་དེ་ལས་ཏེ་ཧོར་གྱི་ནང་རྟེན་ཧོར་གྱི་དམ་རྫས་ཡོད་ན་མེད་ན་ད་ཨ་ནི་ལྕགས་ཀྱི་རིལ་བུ་ནག་ཆུང་ཟེར་ཡོད་ཟེར་མས། དེ་ལས་དེ་ནང་ལུ་དེ་ལས་དོ་རུང་གཡུ་ཡོད་ཟེར་སླབ་མས་ལགས། གཡུ་རྒྱུ་ལུ་རིན་ཆེན་བུམ་པ་ཟེར། དེ་ལས་ཧོར་གྱི་ནང་རྟེན་ཧོར་གྱི་དཔོན་གྱི་དེ་ལས་ཏེ་གཡུ་སྒོ་ཁ་ལས་མར་བཏང་ནི་གི་དེ་ལས་གསུམ་གའུ་ཨ་ནི་ང་བཅས་ར་གི་རྒྱལཔོ་འདི་ཚུ་ནང་ཡང་འདུག་པ་སྨོ་ལགས། ཨ་ནི་བཟུམ་སྦེ་ཏེ་ཁོང་ལུ་ཡང་ཨ་ནི་ཡོད་ཟེར་ཨིན་པས་ལགས། དེ་ལས་ཐེ་རང་སྨན་གྱི་རྐྱལ་པ་ཟེར། དེ་ལས་རུང་ཧོར་གྱི་རྒྱལ་ཁབ་ལུ་ཕན་མི་གི་ད་ཨ་ནི་གི་སྨན་གྱི་རྐྱལ་ཆུ་ཨ་ནི་གསུམ་འདི་བླ་ཉ་འདི་ཚུ་ལུ་བྱིན་དགོ་ཟེར། ཨ་ནི་དུས་ནམ་ཅིག་གི་ཚེ་ད་ཨ་ནི་ཧོར་གྱི་དེ་ལས་ཏེ་བླ་མཚོ་འདི་ཚུ་ནང་ལས་བླ་ཉ་འདི་ཚུ་ཐོན་འོངམ་ད་ལུ་ཨ་ནི་གསུམ་འདི་དེ་ལས་ཏེ་ཨ་ནི་གི་བླ་ཉ་གསུམ་འདི་ལུ་མཆོད་པ་གི་དོན་དག་ལུ་ཕར་ཕུལ་བཏང་དགོ་ཟེར། ད་ཨ་ནི་འབད་བ་ཅིན་ད་དེ་ལས་ཏེ་ཁོང་གི་ཧོར་གྱི་རྒྱལ་ཁབ་འདི་སྲུང་སྐྱོབ་སྒྲིང་སྒྲི་སྦེ་འབད་དེ་གིས་སྦེ་ཧོར་གྱི་རྒྱལཔོ་འདི་ཚུ་ལས་རང་གི་ཚེ་ཡི་འཕེན་པ་འདི་རྫོགས་ནི་མ་ཤེས། ཕ་རོལ་པོ་གཞན་གྱི་དགྲ་གིས་གནོད་མ་ཚུགས་པས། སྲོག་ལྕགས་ལས་གྲུབ་དོ་བཟུམ་སྦེ་ཨ་ནི་སྦེ་གནོད་མ་ཚུགས་པས། དེ་ལས་ཏེ་ཧོར་གྱི་རྒྱལ་ཁབ་འདི་ལས་རང་བཙན་གནམ་མེད་ས་མེད་བརྟན་ཏོག་ཏོ་སྦེ་གཞན་གྱིས་ཚུར་གནོད་མ་ཚུགས་པས། ད་ཨ་ནི་སྦེ་ཟེར་མི་གི་ཡི་གུ་ཅིག་ཡོདཔ་ཨིན་ཟེར་མས། མ་འོངས་ལུང་བསྟན་ཅིག། ཏེ་ཨ་ནི་ད་ཡོད་མི་འདི་ཏེ་ད་ཨ་ནི་ཨིནམ་འདྲས་ཟེར་མནོ་བསམ་བཏང་སྟེ་གིས་སྦེ་ཏེ་གུར་དཀར་རྒྱལཔོ་འདི་གིས་ཤེས་མི་འདི་ཚུ་ལུ་བསྟུན་གྲོས་རྐྱབ་མ་བཏུབ། ཁོ་ར་དབང་ཚད་ཁར་བཀལ་ཤུགས་ཁར་བཀལ་ཏེ་གིས་སྦེ་འབད་ཞིནམ་ཁོང་ལུ་བསྟུན་གྲོས་རྐྱབ་དགོཔ་མེད། དེ་ར་སྨོ་ང་ར་གིས་ཤེས་ཟེར་ཞིནམ་ད་དེ་ལས་ཏེ་ཁོ་གིས་སེང་ལྕམ་འདི་ལུ་བཀའ་གནང་ཡི་ཟེར་མས། ཡ་སེང་ལྕམ་ཁྱོད་སོང་ཟེར། ཁྱོད་སོང་ཞིནམ་ལས་ཕར་ང་བཅས་ར་གི་ཏེ་བང་མཛོད་ཀྱི་ནང་ན་ལས་གཡང་མཛོད་ཀྱི་ནང་ན་ལས་གཡང་ནོར་ཨ་ནི་གསུམ་འདི་དེ་ལས་ཏེ་རྒྱུ་ལུ་རིན་ཆེན་བུམ་པ་འདི་དེ་ལས་ཏེ་ལྕགས་ཀྱི་རིལ་བུ་ནག་ཆུང་འདི་ཐེའུ་རང་སྨན་གྱི་རྐྱལ་པ་རྐྱལ་ཆུ་ཨ་ནི་གསུམ་བཏོན་འབག་འོང་། མཚོ་ནང་ཡོད་མི་གི་ད་རིས་མར་ཆུ་ནང་ཡོད་མི་གི་ཉ་འདི་ལུ་དེ་ལས་ཁོང་ལུ་ཉ་འདི་ཚུ་ལུ་བྱིན་བཏང་ཟེར། ཉ་འདི་ལུ་ཁ་ལས་མར་བླུགས་བཏང་ཟེར། ཉ་འདི་ཚུ་ལུ་ཕར་བཀོ་བཏང་ཟེར། དེ་ལས་ཏེ་གསོལ་མཆོད་ཕུལ་ཟེར། ཉ་འདི་ཚུ་ལུ་བསྟོད་པ་ཕུལ་ཟེར། ད་ཨ་ནི་སྦེ་བཀའ་གནངམ་ད་ལུ་དེ་ལས་ཏེ་སེང་ལྕམ་འདི་གིས་ད་དེ་ལས་ཏེ་གུར་དཀར་རྒྱལཔོ་འདི་གིས་བཀའ་གནང་དོ་བཟུམ་སྦེ་ད་ཨ་ནི་ཐེའུ་རང་གསུམ་གྱི་བླ་རྡོ་དེ་ལས་བླ་ལྕགས་རིལ་བུ་ནག་ཆུང་རྒྱུ་ལུ་རིན་ཆེན་བུམ་པ་ཨ་ནི་འདི་ཚུ་ཏེ་ཐེའུ་རང་སྨན་གྱི་རྐྱལ་པ་ད་ཨ་ནི་འདི་ཚུ་དོ་རུང་ཨ་ནི་གཅིག་ཁར་ལུ་ཏེ་སྨན་བཏངམ་ད་ལུ་སྨན་འདི་ང་བཅས་ར་ཡང་ཨོམ་ནང་ལུ་ཡང་ཆུ་ཚན་ནང་བླུགས་ཞིནམ་ལས་འཐུངམ་མེན་ན་ལགས། ཨ་ནི་བཟུམ་སྦེ་ད་ཨ་ནི་གི་དེ་ལས་ཏེ་སྨན་འདི་ཚུ་རིལ་བུ་འདི་ཚུ་དེ་ལས་ཏེ་འདི་ཚུ་འགྱོ་ནི་གི་དོ་རུང་ཧེ་མ་ལས་ར་དུང་དཀར་གྱི་ཨོམ་ཟེར་ཨ་ནི་སྦེ་ཡོད་དོ་མས་ལགས། ཨ་ནི་འདི་ཚུ་ཏེ་བང་མཛོད་ནང་ལུ་ཏེ་རིན་ཐང་ཅན་གྱི་ནོར་བུ་ཨིན་པས། ཏེ་ཡོད་ན་མེད་ན། ཏེ་ཨ་ནི་ཨོམ་འདི་ནང་ལུ་བླུགས་ཞིནམ་ལས་སྦང་ཞིནམ་ལས་ཏེ་ཉ་འདི་ཚུ་གི་ཁ་ལས་མར་བླུག་དགོཔ་ཨིན་མས་པ། ད་གསོལ་མཆོད་ཕུལཝ་ད་ལུ། ཏེ་ང་བཅས་ར་ནཱ་ལུ་ཡོད་མེན་ན་སྨོ་ལགས། གསོལ་མཆོད་ཕུལཝ་ད་ལུ་དཔེར་ན་ཀླུ་མཆོད་པ་ཅིན་ཨོམ་ནང་སྦེ་མཆོད་དགོ་ཟེར། ད་དེ་ལས་ཏེ་བདུད་འདི་དང་བཙན་འདི་ཚུ་མཆོད་པ་ཅིན་ཏེ་ཆང་གིས་སྦེ་མཆོད་དགོ་ཟེར། ད་ཨ་ནི་སྦེ་ཡོདཔ་འདི་ལགས། ཨ་ནི་འདི་ཚུ་ཏེ་ང་བཅས་ཀྱིས་ཀྲིག་ཀྲི་སྦེ་མ་འབད་བ་ཅིན་འཕྲལ་འཕྲལ་སྐབས་གནམ་མེད་ས་མེད་ང་བཅས་ར་གི་ད་རེས་ནངས་པ་ཡང་འབད་ནི་འདུག་པ་སྨོ་ལགས། ཤ་མ་ཟ་མི་འདི་ཚུ་གིས་ཡོད་ཚད་ཅིག་རུང་ག་ཅི་ར་འབད་རུང་འདི་ལུ་ཤ་ཟ་མི་འདི་ལུ་སྐྱོན་སྦེ་རྩིས་སྦེ་འབད་མི་ཅིག། དེ་བཟུམ་སྦེ་ཆང་མ་འཐུང་མི་འདི་ཚུ་གིས་ཆང་འཐུང་མི་ལུ་བརྒྱ་ཆ་100་སྦེ་སྐྱོན་སྦེ་རྩིས་སྦེ། ད་ཨ་ནི་སྦེ་མི་བཏུབ་ཟེར་སླབ་མས། རང་རང་སོ་སོ་གི་དུས་དང་བསྟུན་དགོ་ཟེར་སླབ་མས། ཕར་གྱི་ཡུལ་འདི་དང་གནོད་སྦྱིན་འདི་དང་གདོན་འདི་དང་འཁྲིལ་དགོ་ཟེར་མས། ཀླུ་འབད་བ་ཅིན་ཨོམ་གྱིས་མཆོདཔ་ད་ཕན་ཐོགས་ནི་མ་གཏོགས་ཅིག་ལུ་ཆང་གིས་མཆོད་པ་ཅིན་ཚུར་གནོདཔ་བཀལ་འོང་ཟེར་སླབ་མས། བདུད་དང་བཙན་འདི་ཚུ་ལུ་ཆང་གིས་མཆོདཔ་ད་ལུ་ཐུགས་མཉེས་ནི་མ་གཏོགས་ཅིག་ལུ་ཨོམ་གྱིས་མཆོད་པ་ཅིན་ཁོང་ཐུགས་མི་མཉེས་ཟེར་མས། དཔེར་ན་རོ་ཁྱི་གི་གདོང་ཁ་ལུ་བཞེས་སྒོ་ཤ་དང་འདི་ཚུ་བཀལ་བ་ཅིན་ཁོང་སེམས་དགའ་ཟེར་མས། རྩ་བྱིན་པ་ཅིན་ཁོང་སེམས་མི་དགའ་ཟེར་སླབ་མས། ཁོང་གིས་ཟ་མི་བཏུབ་ཟེར་མས། དེ་བཟུམ་སྦེ་དེ་ལས་ཏེ་ང་བཅས་ར་ནོར་གྱི་གདོང་ཁ་ལུ་རྩྭ་དང་དེ་ལས་ཆག་འདི་ཚུ་བཀལ་བ་ཅིན་ཁོང་གིས་ཟ་འོང་ཟེར་མས། ནོར་གྱི་གདོང་ཁ་ལུ་ཤ་བཀལ་བ་ཅིན་ནོར་གྱིས་མི་ཟ་ཟེར་སླབ་མས། ཨ་ནི་བཟུམ་འདི་ཚུ་ང་བཅས་ར་ཆ་ཁྱབ་ཀྱིས་ཧ་གོ་དགོ་ཟེར་ཨིན་པས་ལགས། རྒྱལ་ཁབ་ཡར་རྒྱས་ཐལཝ་ད་ལུ་ག་ར་ང་བཅས་ར་གིས་ལྕོགས་གྲུབ་ཟེར་ཨ་ནི་སྦེ་མནོ་བསམ་བཏང་སྟེ་གིས་སྦེ་ཡུལ་ལྷ་གཞི་བདག་ཆོས་སྐྱོང་སྲུང་མ་འདི་ཚུ་ལུ་ཡ་ར་མེད་པ་ཅིན་ཉེན་ཁ་ཡོད་ཟེར་མས། དེ་གི་ནང་དོན་ཉིད་ལས་ང་བཅས་ར་གི་འབྲུག་རྒྱལ་ཁབ་འདི་ཏེ་སྔོན་དང་ཕུ་ལས་ར་རྒྱལ་ཁབ་གཞི་བཙུགས་པའི་སྒང་ལས་ར་དེ་ལས་ཆོས་སྐྱོང་འདི་ཚུ་གིས་སྦེ་གཞི་བཙུགས་བཙུགསཔ་ཨིན་མས། རྒྱབ་སྐྱོར་གྱིས་སྦེ། ཏེ་བར་ན་ཀོ་ལུ་དེ་ལས་ཏེ་དཔལ་ལྡན་འབྲུག་པའི་ཆོས་སྲིད་ཀྱི་གཞུང་འདི་ཚུ་བཙུགས་པའི་སྐབས་ལས་ཆོས་སྐྱོང་འདི་ཚུ་གིས་རྒྱབ་དང་ནུས་པ་སྦེ་བཙུགས་བཙུགསཔ་མས། རྒྱལ་ཁབ་རང་བཙན་ནི་ཆོས་སྐྱོང་འདི་ཚུ་གིས་རྒྱབ་དང་ནུས་པ་ལས་བཞག་བཞགཔ་མས། ད་རེས་ནངས་པ་རྒྱལ་ཁབ་ཡར་རྒྱས་ཐལཝ་ད་ལུ་འདི་ཚུ་ལུ་སྣང་མེད་རྩིས་མེད་སྦེ་བཞག་པ་ཅིན་ཏེ་ཉེན་ཁ་ཡོད་ཟེར་ཨིན་པས་ལགས། ཨ་ནི་འབད་ནི་འདི་གིས་ཆོས་དང་འཇིག་རྟེན་གཉིས་ཆ་ར་གཅིག་ཁར་སྦེ་ར་བཏང་དགོ་ཟེར། ད་ག་དེ་སྦེ་ཨིན་རུང་ཏེ་སེང་ལྕམ་འདི་གིས་དཔོན་གུར་དཀར་རྒྱལ་པོའི་གི་བཀའ་ལྟར་དུ་སྦེ་ད་དམ་རྫས་དང་རུསཔ་དེ་ལས་ཏེ་གའུ་ཨ་ནི་འདི་ཚུ་འབག། དེ་ལས་ཏེ་ལྷག་པར་དུ་སྨན་འདི་དང་དམ་རྫས་གཉིས་འདི་དེ་ལས་ཏེ་ཟེ་མའི་འོ་མ་དཀར་མོ་ཟེར་ཡོད་ཟེར་མས། ཨ་ནི་གི་ནང་ན་ལུ་འགྱོ་སྟེ་གིས་སྦེ་འབད་ཞིནམ་ད་ཉ་འདི་གི་སྦོ་ལོགས་ཁར་འགྱོཝ་ད་འབད་བ་ཅིན་གནམ་མེད་ས་མེད་ཉ་འདི་གིས་འཇིགས་སྐྲག་འདི་གིས་སྦེ་ཉ་འདི་གི་སྦོ་ལོགས་ཁར་ལུ་འགྱོ་ཚུགས་པ་ལུ་ཏེ་གནམ་མེད་ས་མེད་ལཱ་ཁག་འདུག་ཟེར་མས། གནམ་མེད་ས་མེད་འདྲོགཔ་ཨིན་པས་ཟེར་ཨིན་པས་ལགས། ད་ཨིན་རུང་ར་ཏེ་སྦོ་ལོགས་ཁར་འགྱོ་བ་ཅིན་ཏེ་མོ་ཡང་ཉ་འདི་གིས་བཟུང་ཟ་མི་ད་ག་མནོ་བའི་གི་ཚ་གྱང་གིས་སྦེ་འབད་ཞིནམ་མོ་གིས་ཐག་རིང་ས་ལས་སྦེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་སྨོན་ལམ་བཏབ་དོ་བཟུམ་སྦེ་ད་ཡར་གནས་ཁ་འདི་ནང་མ་ལྷོད་ཟེར་ཅི་རུང་ར་གནས་ཁ་འདི་གི་གདོང་ཁ་ལས་སྦེ་ཆོད་ནི་ཡོདཔ་ཏེ་སྨོ་ལགས་ང་བཅས་ར། ཨ་ནི་བཟུམ་སྦེ་ཏེ་མོ་གིས་ནཱ་ལས་སྨོན་ལམ་འདི་ཚུ་བཏབ། དེ་ལས་ཏེ་ཚིག་འདི་ཚུ་སླབ་སྟེ་གིས་སྦེ་དེ་ལས་ད་ཨ་ནི་གི་མཆོད་པ་འདི་ཕར་གཏོར་བཏངམ་ད་འབད་བ་ཅིན་ད་དེ་ལས་མོ་གིས་སེང་ལྕམ་འདི་གིས་ནཱ་ལས་ཕར་ཚིག་སླབ་ཅི་སླབ་ཅི་གིས་སྦེ་ད་ཨ་ནི་འདི་ཚུ་ཕར་གཏོར་བཏངམ་ད་ལུ་ཏེ་ལག་པ་གིས་སྦེ་ཕར་གཏོར་བཏང་མི་ཟེར་འབདཝ་ད་མོ་གི་ལག་པ་བཙུགས་སྡོད་མི་གི་མཛུབ་དཀྱི་འདི་དེ་ཚེ་ཡར་ལས་དཔོན་གེ་སར་རྒྱལཔོ་གིས་བཏང་མི་གི་མཛུབ་དཀྱི་འདི་ཏེ་མོ་གིས་ཐོབ་སྟེ་གིས་སྦེ་ཏེ་མོ་གི་ཕྱག་མཛུབ་ལུ་བཙུགས་ཏེ་ཡོདཔ་ཏེ་མོ་ཡོད་ཟེར་ཅི་རུང་ར་དེ་ལས་མཛུབ་དཀྱི་འདི་གིས་དོན་དག་ག་ནི་ཆོད་མ་ཚུགས། མོ་གི་མཛུབ་དཀྱི་འདི་མོ་གི་ལག་པར་ཐོབ་ད་ལུ་དེ་ག་མོ་རའི་གི་མཛུབ་དཀྱི་འདི་ཨིན། ང་ཨ་ནི་གི་ང་གིས་སྦེ་དཔོན་གེ་སར་རྒྱལཔོ་ལུ་ཕུལ་ཕུལཝ་ཨིན་ཟེར་མི་འདི་གིས་མནོ་བསམ་ཡང་བཏང་མ་ཚུགས། མཛུབ་དཀྱི་འདི་ལུ་བརྟེན་ཞིན་ན་སྦེ་དཔོན་གེ་སར་རྒྱལ་པོའི་གི་མནོ་བསམ་ཡང་མོ་གི་སེམས་ཁ་ལུ་དྲན་མ་ཚུགས། གཞན་ཨ་ནི་སྦེ་དྲན་དགོ་དོ་ཡོད་མས་ཏེ། བརྗེད་དེ་བསད་དགོ་དོ་ཨིན་དོ་མས་ཏེ། དཔོན་གེ་སར་རྒྱལཔོ་འདི་ཏེ་མོ་བརྗེད་ར་བརྗེད་སོང་དོ་མས། དེ་ལས་བརྟེན་ཏེ་གིས་སྦེ་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཅི་རུང་ར་དེ་ཚུ་ཡང་ག་ར་མོ་གིས་བརྗེད་ནི་འདི་གིས་ད་དེ་ལས་དེ་ཚེ་ཏེ་མོ་གིས་ད་མཛུབ་དཀྱི་འདི་མོ་གི་ལག་པར་བཞག་རུང་མ་བཞག་རུང་ཁུངས་ཅིག་མིན་འདུག་ཟེར་གི་ཏེ་དེམ་ཅིག་ཁར་ལྷོད་དོ་མས། དེ་འབད་ནི་འདི་གིས་མོ་གིས་ནཱ་ལས་མཆོདཔ་འདི་ཚུ་ཕར་ཕུལ་ཨ་ནི་སྦེ་གཏོར་ཡི་ཟེརཝ་ད་འབད་བ་ཅིན་མོ་གི་ལག་པ་ལས་ཀྱི་མཛུབ་དཀྱི་པདྨ་སྟོང་ལྡན་འདི་ནཱ་ལས་ཕར་ང་བཅས་བཟུམ་ཅིག་འབད་བ་ཅིན་ཁྲ་ཡུར་ཡུར་དང་སྐྱ་ཡུར་ཡུར་བཏང་འབད་ཞིནམ་འབུད་འགྱོ་ཡི་ཞིནམ་མཆོདཔ་འདི་ཚུ་དང་གཅིག་ཁར་སྦེ་འབད་ཞིནམ་ཉ་འདི་གི་ཁ་ལས་མར་ལུ་འཛུལ་སོ་ཡི་ཟེར་ཨིན་པས་ལགས། ཏེ་མོ་གི་ལག་པ་གི་མཛུབ་དཀྱི་འདི་འབུད་འབད་ཞིནམ་ད་དེ་ལས་ནཱ་ལས་ཕར་གཏོར་མི་གི་མཆོདཔ་འདི་ཚུ་དེ་ལས་ཉ་འདི་གི་བར་ན་གཏོར་མི་གི་སྦུག་ལས་སྦེ་ག་ར་བཟུང་སྟེ་གིས་སྦེ་ཁོ་གི་ཁ་ལས་མར་ཁྱི་མོ་བཟུམ་སྦེ་བཏང་འབད་ཞིནམ་ད་དེ་ལས་ཏེ་ཉ་འདི་སྤར་ཡི་གི་ཤུགས་ཀྱིས་སྦེ་ཏེ་ཧོར་གྱི་གཡུས་འདི་ཚུ་ས་ཡོམ་རྐྱབ་དོ་བཟུམ་སྦེ་ར་ཡོམ་ཡོམ་ཤིག་ཤིག་སྦེ་ར་ཏེ་ཚར་གཅིག་བཏང་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཉ་འདི་གིས་ཨ་ནི་མཆོད་པ་འདི་བཞེས་ཚར་བ་ཅིན་དེ་ལས་ཏེ་ཉ་འདི་གིས་འགྱོ་བའི་ཁུངས་སྦེ་འབདཝ་ད་ལུ་ཉ་འདི་གི་ འགྱོ་བའི་ཤུགས་དང་འུར་སྒྲ་གིས་སྦེ་འབད་ཞིནམ་གནམ་མེད་ས་མེད་སྐད་རྐྱབ་སྟེ་གི་སྦེ་དེ་ལས་ཨ་ནི་སྦེ་དེ་ལས་ཏེ་ཉ་འདི་གིས་ཆུ་ནང་ཐིམ་འགྱོ་དོ་བཟུམ་སྦེ་འབད་ཞིནམ་ཉ་འདི་ག་སོ་མེདཔ་ཏེ་དེ་སྦེ་ཡར་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཉ་འདི་འགྱོཝ་ད་ལུ་དེ་ལས་ཏེ་ཉ་འདི་གིས་ཆུ་བཀག་བཞག་བཞག་མི་འདི་དེ་ལས་ཏེ་ཆུ་འདི་གི་འགྱོ་བའི་གི་ཤུགས་ཀྱིས་སྦེ་འབད་ཞིནམ་དེ་ལས་ཧེ་མ་ཨ་ཙི་ཙི་ལྷག་འགྱོ་ཡོད་མི་གི་ཉ་པའི་གི་སྡེ་ཚན་འདི་ཚུ་ཡང་ཏེ་འབག་ཡར་སོ་ཡི། ད་དེ་ལས་ཏེ་ཧོར་གྱི་མི་སེར་འདི་ཚུ་ཏེ་གནམ་མེད་ས་མེད་བློ་ཐེ་ཚོམ་གྱི་ངང་ལུ་ག་ཅི་ཟེར་མི་འདི་ཨིན་ན་སྨོ། ཏེ་སེམས་ཅན་གྱི་ལྟས་ངན་སྟབས་མ་བདེཝ་ཟེར་མནོ་སྦེ་ད་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ད་དེ་ལས་ཏེ་དེ་གི་སྐབས་ལུ་གྲུ་པ་དེ་ལས་ཏེ་སྡེ་ཚན་12་འདི་ཏེ་ཆུ་གིས་འབག་འགྱོ་སྟེ་གི་སྦེ་ལྷག་འགྱོ་འདི་དེ་ལས་ཏེ་ཨ་ནི་གྲུ་པ་སངས་རྒྱས་སྐྱབས་ཟེར་མི་ཅིག་ཡོདཔ་སྨོ་ལགས། ཨ་ནི་མ་གཏོགས་ཅིག་ལུ་དེ་ལས་ཏེ་ག་ཡང་མ་ལུས་པས་ཟེར་ཨིན་པས་ལགས། ཏེ་དེ་གི་སྐབས་ལུ་ཤན་པ་རྨེ་རུ་རྩེ་གིས་གོ་ར་མ་གོ་ཡི་ཟེར་སླབ་མས། ཤན་པ་རྨེ་རུ་རྩེ་འདི་ཁོ་རའི་གི་སྡོད་ས་འདི་ང་བཅས་བཟུམ་ཅིག་འབད་བ་ཅིན་ས་གོ་སོ་སོ་ནང་ཨིན་མས་པ་ཏེ་སྨོ་ཤིག་ལགས། ས་གོ་སོ་སོ་ནང་ཐག་རིང་དྲགས་ཨིན་མས་པ། ཏེ་ཁོ་ཨ་ཕར་ལས་ཕར་ཡར་སོང་ནི་འདི་གིས་ཏེ་ད་རེས་ནངས་པ་བཟུམ་སྦེ་རྒྱང་མཐོང་ལོ་དེ་ལས་ཏེ་ཊེ་ལི་ཕོན་ལོ་ཟེར་མི་འདི་མིན་འདུག། ད་དེ་ནང་ལས་ཏེ་བྱེས་འདི་ག་ར་རྒྱལ་ས་ལས་དཔོན་གུར་དཀར་རྒྱལཔོ་དང་ཁོང་ར་ནང་བཞུགས་མི་ཚུ་གིས་བཅད་སྡོད་ཞིནམ་ལས་ཏེ་ཁོང་གིས་མ་གོ་བའི་ངང་ལས་ད་དེ་ལས་ཏེ་འགྲུལ་གྱི་འགྲུལ་གྱི་འགྲུལ་གྱི་སྦེ་ཤུལ་མ་ཤུལ་མ་ཏེ་ཅིག་ཁར་ལུ་ད་ཨ་ནི་སྦེ་ཉ་ཨ་ནི་བཟུམ་ཅིག་བྱུང་ཟེར་ཨ་ནི་སྦེ་ཆུ་གིས་འབག་ཟེར་མི་གི་གནས་ཚུལ་འདི་ཆ་ཚང་སྦེ་ཤན་པ་རྨེ་རུ་རྩེ་གིས་གོ་ཡི་ཟེར་ཨིན་པས་ལགས། ད་ཤན་པ་རྨེ་རུ་རྩེ་གིས་གོ་བའི་ངང་ལས་ཏེ་ཤན་པ་འདི་ད་མནོ་བསམ་དཔག་ཏུ་མེདཔ་ཅིག་དེ་ལས་ཏེ་བཏང་དགོཔ་ཐོན་ཡི་ཟེར་ཨིན་པས་ལགས། ད་ཝའི་ག་དེ་སྦེ་དྲག་ག་སྨོ་ཟེར་ཞུཝ་ད་ང་བཅས་རའི་གི་རྒྱལཔོ་འདི་གིས་གསན་མི་བཏུབ་པས་ཟེར། ད་མ་ཞུ་བ་འདི་དོ་རུང་ལཱ་ཨ་ནི་བཟུམ་འདི་ད་གང་མི་གོ་མི་གི་མཐའ་སྡུག་སི་སི་གི་རྒྱལ་ཁབ་ལུ་གནོད་ནི་གི་ལཱ་ཙང་ཙང་ཨ་ནི་སྦེ་བརྟག་ཞིབ་མ་བྱས་པའི་གི་ཆོས་ལུགས་བཟུམ་མའི་གི་ལཱ་ཨ་ནི་བཟུམ་ཙང་ཙང་ར་འབད་སྡོད། ད་ག་དེ་སྦེ་དྲག་ག་ཟེར་མནོ་བསམ་བཏང་ཡང་ནས་ཡང་དུ་མནོ་བསམ་བཏང་སྦེ་ཟེར་ཅི་རུང་ར་ད་ཨིན་ཅི་མིན་ཅི་ར་ཚར་གཅིག་ཞུ་ར་ཞུ་དགོ་པས། གསན་ན་མ་གསན་ཁོ་ར་བལྟ་ནི་མས། ཞུ་ནི་གི་དབང་ཚད་ང་ར་ལུ་ཨིན། ང་ཡང་ཧོར་གྱི་དཔོན་ཨིན། ཧོར་གྱི་རྒྱལ་ཁབ་འདི་ལུ་མནོ་བསམ་བཏང་སྟེ་གི་སྦེ་ང་གིས་སླབ་ཨིན། ང་ར་གི་རང་དོན་འདི་མེན་ཟེར་མནོ་བསམ་བཏང་། དེ་ལས་ཁོ་གིས་སྦེ་ཏེ་རྒྱལ་པོའི་སྐུ་མདུན་བཅར་ཡི་ཞུ་ནུག། ད་དོ་རུང་ཁོ་གིས་དཔོན་གུར་དཀར་རྒྱལཔོ་འདི་ལུ་དེ་སྦེ་ཞུ་ཡི་ཟེར་མས། ཡ་ཟེར། གུར་དཀར་སྟག་ཞུ་རྒྱལ་པོ་ཟེར། ད་ཁ་ཙ་དེ་ཚེ་ཟེར་སླབ་དོ་བཟུམ་སྦེ་མས་ལགས། ཧོར་ཆུ་ཁམས་པ་གི་ད་ཨ་ནི་འབའ་ཆེ་ཉ་ཚ་གོང་མ་ནང་ལུ་ཉ་དེ་ལས་ཏེ་སྤྱེའུ་སྦོམ་ཉ་སྦོམ་ཨ་ནི་བཟུམ་གྱི་ཉ་མ་འདྲཝ་ཉ་སྤྱི་དང་མ་འདྲ་བའི་གི་ཉ་ཨ་ནི་བཟུམ་ཅིག་དེ་ལས་འོང་ཡི་ཟེར་གོ་ཡི། ཏེ་ཉ་འདི་དེ་ནང་ལུ་འོང་དགོ་པའི་དོན་དག་མེད་པར་ཉ་ཨ་ནི་བཟུམ་ཅིག་ཐོན་ཟེར། དེ་ལས་འདི་ལུ་ཏེ་བརྟག་ཞིབ་ག་ནི་མ་བྱས་པར་དཔོན་ཁྱོད་རའི་གི་ཁ་ཐུག་ལས་དེ་ལས་ཏེ་ཐེའུ་རང་སྤུན་གསུམ་གྱི་བླ་རྡོ་དེ་ལས་ཏེ་དེ་དང་བསྟུན་ཏེ་སྦེ་གི་ལྕགས་ནག་རི་བོ་དེ་ལས་ཏེ་ཐེའུ་རང་གི་སྨན་གྱི་རྐྱལ་པ་ད་ཨ་ནི་འདི་ཚུ་ཁྱེད་ཀྱིས་བརྟག་ཞིབ་ག་ནི་མ་བྱས་པར་དེ་ལས་ཏེ་ཉ་འདི་ལུ་དེ་ལས་ཏེ་བྱིན་ད་ལུ་ཟེར། ད་དེ་ར་མ་ཚད་དེ་ལས་ཏེ་ཉ་འདི་ལུ་གསོལ་མཆོད་ཕུལ་བའི་ཞོར་ཁ་ལུ་ཨ་ནི་བྱིན་མི་གི་ཞོར་ཁ་ལུ་དེ་ལས་ཏེ་སེང་ལྕམ་གྱི་ཕྱག་ལུ་ཡོད་མི་གི་དེ་ལས་ཏེ་མཛུབ་དཀྱི་དེ་དེ་ལས་ཏེ་ཉ་འདི་གི་ཁ་ལུ་ད་ཨ་ནི་སྦེ་ཤོར་སོ་ཡི་ཟེར་གོ་ཡི་ཟེར། ད་འདི་ལེགས་ཤོམ་ཅིག་མེན་ནོ་བཟུམ་སྦེ་ཚོར་མས་སྨ་རེ་ཟེར། ད་ང་བཅས་རའི་གི་བདུད་ཀྱི་ཡིག་ཚང་གོང་མ་ཟེར་ཏེ་ད་ཨ་ནི་ནང་ལུ་ཡིག་ཆ་རྙིངམ་ཁག་ཆེ་ཏོག་ཏོ་བཞག་ས་གི་ཨ་ནི་གི་ནང་ན་ལུ་མ་འོངས་པ་ནང་ལུ་ཨ་ནི་ཧོར་ཆུ་ཁམས་པ་གཞུང་དྲུག་གི་ནང་ན་ལས་བླ་མཚོ་གི་ནང་ན་ལས་དེ་ལས་ཏེ་ཉ་ཨ་ནི་བཟུམ་སྦེ་ཐོན་འོང་ཟེར། དེ་གི་སྐབས་ལུ་ཨ་ནི་སྦེ་འབད་དགོ་ཟེར་གྱི་ལོ་རྒྱུས་ཡོད། དེ་འབདཝ་ད་ལུ་ད་རེས་ཀྱི་ཉ་འདི་མེན་མེན་མེན་ན་ཟེར། དེ་གི་སྐབས་ལུ་འོང་ནི་གི་ཉ་འདི་ག་ཅི་བཟུམ་ཅིག་འོང་དགོཔ་སྨོ་ཟེར་བ་ཅིན་ཨ་ནི་བཟུམ་ཅིག་ཨིན་ཟེར། ད་ག་དེ་སྦེ་ཨིན་རུང་ཐད་སོ་ལུ་ཏེ་ཁྱོད་ཀྱིས་དེ་གི་ལོ་རྒྱུས་འདི་ཏེ་ང་ལུ་བསྟུན་གྲོས་ར་མི་གནང་མས་ཟེར། ད་ག་དེ་སྦེ་ཨིན་རུང་ང་ར་གི་ཁ་ཐུག་ལས་ཚར་གཅིག་ཞུ་གེ་ནོ་ཟེར་ཞུ་ཁོ་གིས་དེ་སྦེ་ཞུ་ཡི་ཟེར་མས། ད་ཀླུ་མཁྱེན་པར་གཟིགས་དང་ཧོར་གྱི་ལྷ་ཟེར། གཅིག་མཁྱེན་ཧོར་གྱི་ཟོ་དོར་མཁྱེན། སྒེར་མཁྱེན་ཅོག་ལ་ཚལ་རྩེ་མཁྱེན་ཟེར། སྤྱིར་བཏང་གི་ཧོར་གྱི་ལྷ་འདི་ཚུ་མཁྱེན་ཟེར། དམིགས་བསལ་སྦེ་ར་ཤན་པ་ང་རའི་གི་དགྲ་ལྷ་དེ་ལས་ཏེ་ཅོག་ལ་སྨུག་པོ་ཟེར་སླབ་མི་ཅོག་ལ་ཚལ་རྩེ་ཟེར་ཨ་ནི་མཁྱེན་ཟེར། ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་གུར་དཀར་རྒྱལ་པོའི་གི་ཕོ་བྲང་ཡ་རི་གཟིག་དཀར་པོ་རྩེ་སྟོང་ཟེར་མི་འདི་ནང་ཨིན་ཟེར། ང་དང་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་མཛོ་མོ་རུ་རྫོང་ཟེར་མི་གི་ཨ་ནི་གི་ཕོ་བྲང་གི་ནང་ན་གི་བཅུད་དེ་གི་ནང་ན་གི་ཡོད་ཆོག་མེད་ཆོག་ཨ་ནི་སྡིག་ཅན་ཤན་པ་རྒྱལ་པོ་ཟེར་མི་འདི་ང་ཨིན་ཟེར། ད་ཁྲི་གསེར་ཕྲེང་བརྩེགས་པའི་གི་སྟེང་ལུ་བཞུགས་མི་གི་ད་དེ་ནང་ལུ་དེ་ལུ་དེ་གི་ལྟག་ལས་ཏེ་མཐོ་བོ་ག་ཡང་མེད་ཟེར་མས། ང་བཅས་ཧོར་གྱི་རྒྱལ་ཁབ་འདི་ནང་ལུ་ད་དེ་གསེར་ཁྲི་དེ་གི་སྟེང་ལུ་བཞུགས་མི་ད་དེ་ལས་དེ་གི་སྟག་ཐུལ་ཟེར་ཏེ་སྟག་དང་གཟི་ལྡན་གྱི་པགས་ཀོ་གི་སྟེང་དུ་བཞུགས་མི་གི་ཧོར་གུར་དཀར་རྒྱལཔོ། དེ་ལས་ཏེ་དབུ་ལུ་ཏེ་ཁོང་རའི་གི་ ཤམ་ཡོད་དོ་མས། ཨ་ནི་གི་ཤམ་འདི་ལས་ཡན་ཆད་ལུ་ཏེ་ཐོག་ག་ཡང་མེད་ཟེར། དེ་བཟུམ་མའི་གི་ཤམ་བཙུགས་མི་ག་ཡང་མེད་ཟེར་ད་བསྟོད་པ་ཕུལཝ་ཨིན་མས། ད་ཨ་ནི་ག་ཅི་ཨིན་རུང་གསེར་ཁྲི་གི་སྟེང་དུ་མནན་བཞུགས་མི་གི་རྒྱལཔོ་གཟི་བརྗིད་ཅན་ཁྱོད་ང་ལུ་གསན་ད་ཟེར་སླབ་པའི་ལོ་རྒྱུས་མས་ལགས། ད་ཧོར་གྱི་རྒྱལཔོ་ཁྱོད་གནམ་གྱི་རྒྱལཔོ་བཟུམ་ཅིག་ཨིན་ཟེར་སླབ་མས། ད་ཧོར་ཨ་གནམ་རྒྱལ་པོ་ཟེར་ག་ཅི་སླབ་དགོཔ་སྨོ་ཟེར་བ་ཅིན་ཏེ་མཐོ་ཤོས་གནམ་ཨིན་ཟེར་སླབ་པའི་ལོ་རྒྱུས་མས། དེ་གི་ལྟག་ལུ་ཁོ་ལས་མཐོ་གནམ་ཡོད་ནི་མ་ཤེས་གཞན་ག་ཡང་མེད་ཟེར་ལོ་རྒྱུས་མས། སྤྱིར་བཏང་གི་ཁོང་རའི་གི་རྒྱལ་རྒྱུད་འདི་གི་མིང་འདི་ལུ་དེ་ལས་ཏེ་ཨ་གནམ་ཟེར་སླབ་ཨིན་ཟེར་སླབ་མས། ཨ་གནམ་ཨ་གནམ་ཟེར་རྒྱལ་པོའི་གི་རྒྱལ་རྒྱུད་འདི་གི་སྤྱིར་བཏང་གི་མིང་འདི། ད་དེ་ལས་ཏེ་རྒྱལཔོ་འདི་གི་ནཱ་ལས་མར་རྒྱུད་པ་འདི་གི་མིང་འདི། ད་ལས་རྒྱལཔོ་འདི་ཚུ་གི་མཚན་འདི་རིགས་སྤྱིར་བཏང་བཟུམ་ཅིག་འབད་བ་ཅིན་སྟག་ཤུ་རྒྱལ་པོ་ཟེར་སླབ་ཨིན་ཟེར་མས། ད་དེ་ལས་དམིགས་བསལ་སྦེ་གུར་དཀར་རྒྱལཔོ་ཁྱོད་རའི་གི་མཚན་འདི་བཟུམ་ཅིག་འབད་བ་ཅིན་སྒེར་མི་འདི་གུར་དཀར་རྒྱལཔོ་ཟེར། ང་བཅས་ནཱ་ལུ་དེ་ལས་ཏེ་ཞུ་ནི་འདུག་པ་སྨོ་ལགས། རྒྱལ་རྒྱུད་འདི་ཚུ་རྒྱལ་རྒྱུད་ཀྱི་མིང་། དེ་ལས་ཏེ་རྒྱལ་རྒྱུད་ཀྱི་ནཱ་ལས་མར་གྱི་རྒྱལཔོ་འདི་ཚུ་གི་མཚན་དབང་ཕྱུག་བརྒྱུད་འཛིན་ཟེར། དེ་ལས་དེ་བཟུམ་སྦེ་དམིགས་བསལ་སྦེ་རང་རང་སོ་སོའི་གི་རྒྱལཔོ་རེ་རེ་མཚན་འདུག་མེན་ན། ཨ་ནི་བཟུམ་སྦེ་གུར་དཀར་རྒྱལ་པོའི་གི་མཚན་རྒྱལ་རྒྱུད་འདི་གི་མིང་འདི་ལུ་ཨ་གནམ་ཟེར་སླབ་ཨིན་ཟེར་སླབ་མས། ད་སྤྱིར་བཏང་གི་རྒྱལཔོ་རིམ་པ་བཞིན་དུ་གི་རྒྱུད་པ་འདི་གི་མིང་འདི་ཨ་གནམ། དེ་ལས་རྒྱལཔོ་སྤྱིར་བཏང་གི་ནཱ་ལས་མར་གྱི་མཚན་འདི་བཟུམ་ཅིག་འབད་བ་ཅིན་སྟག་ཤུ་རྒྱལ་པོ་ཟེར། ད་དམིགས་བསལ་སྦེ་རྒྱལ་རྒྱུད་49་ཅིག་ནང་ཅིག་ཡར་སོ་ལོ་སྨོ། ད་ཨ་ནི་ནང་ལས་དེ་ལས་ཏེ་དམིགས་བསལ་སྦེ་ར་ད་རེས་ཀྱི་རྒྱལཔོ་ཁྱོད་ཀྱི་མཚན་འདི་གུར་དཀར་རྒྱལཔོ་ཟེར་ཞུཝ་ཨིན་ཟེར་སླབ་མས་ལགས། ད་དེ་ལས་ཏེ་ད་རུང་དེ་ནང་ལས་ཏེ་ཤན་པ་གིས་ཏེ་ཁོ་ཡང་ཨ་ཙི་ཙི་ཁ་འདི་ཏེ་ཚ་ར་ཚ་ཡི་པ། ཁོ་གིས་ནམ་ར་འབད་ས་ཅི་རུང་ར་གུར་དཀར་རྒྱལཔོ་ལུ་སྐྱོན་ཅིག་སྟོན་ཏེ་གི་སྦེ་ཞུ་ར་ཞུཝ་མས། ཨ་ནི་འབད་ནི་འདི་གིས་གུར་དཀར་རྒྱལཔོ་འདི་ཐུགས་མ་མཉེས་ཏེ་ར་ཨ་ནི་བཟོ་མས་པ། ད་དེ་ལས་ངན་སྨྲས་མི་འདྲ་དགུ་ཐུལ་ལ་ཟེར་སླབ་མས། ད་ཨ་ནི་གི་རྒྱལ་རྒྱུད་ཨ་ནེམ་ཅིག་གི་ནང་ན་ལུ་དམིགས་བསལ་སྦེ་ར་རྒྱལཔོ་གུར་དཀར་ཁྱོད་ཀྱི་སྐབས་ལུ་ཟེར་སླབ་མས། ངན་པ་མི་མཐུན་དགུ་མཐུན་ཟེར་ངན་པ་སྣ་དགུ་འཛོམས། ངན་པ་འཕྲོ་མཐུད་མཐུད་ས་ར་འོང་མི་གི་རྒྱལ་ཁབ་ནང་ལུ་རྒྱལཔོ་ཅིག་ཁྱོད་ཨིན་པས་ཟེར་སླབ་མས་ལགས། དེ་ལས་ཏེ་ཁོ་ར་ལུ་ཁྱོད་ཀྱི་ཏེ་གུར་དཀར་རྒྱལཔོ་གི་ངོ་རིས་འདི་ཏེ་མི་ལེགས་ཟེར་མས་པ་ཁོ། ད་ཨ་ནི་བཟུམ་སྦེ་ཁྱོད་ཀྱི་རོ་ཁྱི་གི་ཁྱི་བཟུམ་མགུ་ཏོ་ཁ་ལུ་ར་ཡི་ཐོདཔ་སྐྱེས་པས་ཟེར་ཁྱི་ཁ་ར་ཐོད་ཟེར་སླབ་དོ་བཟུམ་སྦེ་ཨིན་པས་ལགས། ཁྱོད་ནཱ་གསན་ད་ཟེར་སླབ་མས། ཨ་ནི་ཧོར་ཆུ་ཁམས་པ་གཞུང་དྲུག་གི་ནང་ན་ལུ་ཏེ་སྦ་ཆེན་ཉ་ཚ་གོང་མ་ཟེར་ཁོ་གི་བླ་མཚོ་ཨིན་དོ་མས། ཨ་ནི་གི་ནང་ན་དེ་ལས་ཏེ་ཉ་ཨ་ནི་སྦེ་ཡོད་ཟེར། ཉ་སྤུན་གསུམ་ཡོད་ཟེར། ད་ཨ་ནི་སྦེ་ཡོད་ཟེར་མི་འདི་ཧོར་གྱི་བླ་ཉ་སྤུན་གསུམ་འདི་ཨིན་ཟེར། ད་འདི་ཡོདཔ་ཐག་ཆོད་ཨིན་ཟེར། ད་ཨ་ནི་འདི་ནམ་རྒྱུན་དུས་ཀྱི་ཐ་མ་ལུ་ཏེ་ཕྱི་ཁར་ཐོན་ཐོན་འོང་ཟེར། ད་ཨ་ནི་སྦེ་གི་སླབ་མི་འདི་ཁྱོད་ཀྱིས་ད་ལྟོ་མཐོང་མི་གི་ཉ་འདི་མེན་ཟེར་སླབ་མས་ལགས། མ་ཡིན་ཟེར་སླབ་མས། ཉ་ཨ་ནི་བཟུམ་སྦེ་མེན་ཟེར་མས། ཉ་བཟོ་ལྟ་ཁ་སྦོམ་པ་ལུ་དཔྱལཝ་སྦོམ་པ་ལུ་གཟུགས་སྦོམ་པ་ལུ་ད་ཨ་ནི་འདི་ང་བལྟཝ་ད་ལུ་ཧོར་གྱི་བླ་ཉ་སྤུན་གསུམ་འདི་མེན་པར་མི་གྲུབ་རྟགས་ཅན་མི་རྫུ་འཕྲུལ་ཅན་གྱི་སྤྲུལ་པ་བཟུམ་ཅིག་ཨིན་ར་འདྲ་ཡ་སྨ་རེ་ཟེར། ཉ་གི་མགུ་ཏོ་ལུ་བལྟ་བ་ཅིན་རི་བཟུམ་སྦེ་ཨིན་པས་ཟེར། ཉ་གི་སྤྱན་ལུ་བལྟ་བ་ཅིན་འདི་གཟི་བཟུམ་སྦེ་འདུག་ཟེར། ཉ་གི་སྐེད་པ་ལུ་བལྟ་བ་ཅིན་ཆུ་ནང་མ་ཤོང་པའི་ཉ་གནམ་མེད་ས་མེད་སྦོམ་སྦེ་ཉ་གཞན་དང་མ་གཅིག་པའི་གི་ཉ་ཅིག་འདུག་ཟེར་གོ་ཡི་ཟེར། མི་གདོང་ཁར་ག་འོང་རུང་སེམས་ཅན་ག་ཅི་འོང་སོ་ཅི་རུང་ར་ནས་འཐུ་དོ་བཟུམ་སྦེ་དེ་ལས་ཏེ་རྡོ་ཆུ་འཐུ་དོ་ཏེ་འཐུ་བཀོ་ཟ་སྦེ་འོང་མས་ཟེར། ད་ཉ་འདི་གིས་འབད་བཞག་འདི་གིས་སྦེ་གྲུ་པ་སྡེ་ཚན་12ཀྱི་གྲས་ཁ་ལས་གྲུ་པ་སངས་རྒྱས་སྐྱབས་ཀྱི་སྡེ་ཚན་འདི་མ་གཏོགས་ཅིག་ལུ་གཞན་གྲུ་པ་སྡེ་ཚན་12ཆ་ཚང་སྦེ་དེ་ལས་ཆུ་ནང་ལུ་བཏབ་ཚར་ལོ་ཟེར། ད་དེ་ལས་ད་མཇུག་ལུ་ད་ཆུ་དེ་མ་པ་ཨ་རྟག་ག་ཨིནམ་སྦེ་ར་ཡར་སོ་ལོ་ཟེར། ཨ་ནི་བཟུམ་མའི་གི་ཉ་འདི་ཐོན་འོང་ཟེར་མི་གི་ཉ་འདི་དེ་རྩ་ལས་པུ་ར་ར་མེན་མས་ཟེར། ཁྱོད་དཔོན་གུར་དཀར་རྒྱལཔོ་ཁྱོད་བརྟག་ཞིབ་དཔྱད་ལོང་ག་ནི་མིན་འདུག་ཟེར། བསྟུན་གྲོས་རྐྱབ་ལོང་ག་ནི་མེད་པར་ལཱ་ཨ་ནི་སྦེ་དེ་ལས་ཁྱོད་ཀྱིས་མཛདཔ་ཨིན་པས་ཟེར། ལྟ་ལོང་མིན་འདུག་ཟེར་སླབ་མས་ལགས། ལྟ་ལོང་ག་ནི་མེད་པར་དེ་ལས་བརྟག་ཞིབ་ག་ནི་དཔྱད་ལོང་མེད་པར་དེ་ལས་ཨ་ནི་སྦེ་ཅོག་ར་གཅིག་སྦེ་ཟེར་མི་ཆ་ར་གཉིས་སེང་ལྕམ་དང་གུར་དཀར་རྒྱལཔོ་ལུ། གུར་དཀར་རྒྱལཔོ་འདི་གིས་བརྟག་ཞིབ་དཔྱད་ལོང་ལྟ་ལོང་ག་ནི་མེད་པར་ཨ་ནི་སྦེ་བཀའ་གནང་ལཱ་འབད་འོང་མས་ཟེར་མས། སེང་ལྕམ་ཁྱོད་ར་གི་ཁ་ཐུག་ལས་ཉན་ལོང་མེད་པར་བློ་འདི་ཉན་ལོང་མེད་པར་དེ་ལས་འདི་ཕྲང་ཕྲང་ས་ར་ཨ་ནི་སྦེ་འབད་འབད་ཅོག་ར་གཅིག་སྦེ་སྨ་རེ་ཟེར་སླབ་མས་ལགས། གཅིག་གིས་བཀའ་གནང་མི་འབད་གཅིག་གིས་ཉན་མི་འབད་འབད་ཨ་ནི་བཟུམ་མའི་གི་ལཱ་ངན་པ་ཐལ་སོ་ལོ་ཟེར་ཨིན་པས། ད་ང་བཅས་ཀྱི་ཨ་ནི་གི་ང་བཅས་བཟུམ་ཅིག་འབད་བ་ཅིན་མ་འོངས་ལུང་བསྟན་གྱི་ཡིག་ཆ་ནང་ལུ་ཡོད་མི་ནི་བཟུམ་ཅིག་འབད་བ་ཅིན་ཉ་ཐོན་འོང་ཟེར་མི་འདི་ཉ་འདི་དེ་སྦེ་ཡོད་ཟེར། དང་པ་གསེར་ཉ་གཡུ་ཡི་གཤོག་པ་ཅན་ཟེར། ཉ་སྦོམ་ཆུང་དེ་ཚུན་ཚོད་མེན་ཟེར་སླབ་མས། སྤྱིར་བཏང་གི་ཉ་ཨིནམ་ལུ་གསེར་ཉ་དེ་ལས་དེ་ཁ་ལུ་གཤོགཔ་འདི་གཡུ་ཡི་གཤོགཔ་སྦེ་ཧོནམ་སྦེ་ཨ་ནི་སྦེ་ཐོན་འོང་ཟེར། ཉ་འདི་གསེར་འབདཝ་ད་ལུ་གཤོགཔ་འདི་གཡུ་ཡི་གཤོགཔ་སྦེ་ཧོནམ་སྦེ་ཨ་ནི་གུར་དཀར་རྒྱལ་པོའི་གི་བླ་ཉ་ཨིན་ཟེར་ཡོད་ཟེར། དེ་ལས་ ཁོ་ཐེའུ་རང་ལྷ་ཐེའུ་རང་དཀར་པོ་འདི་ཆགས་པའི་གི་བསྟན་འཛིན་ཨིན་ཟེར། ཏེ་འདི་ཉ་འདི་དེ་ལས་ཏེ་བ་ཚྭ་གོང་མ་ནང་ལུ་ཐོན་པ་ཅིན་དེ་ལས་ཏེ་ཉ་འདི་ཨ་ནེམ་ཅིག་ཐོན་འོང་ཟེར། ད་ཨ་ནི་སྦེ་ཡོད་ཟེར་ཨིན་མས། དེ་ལས་དོ་རུང་ཉ་ཅིག་ད་དེ་སྦེ་ཡོད་ཟེར་མས། རྩ་ཉ་ཆུང་གི་གཞུ་གུ་ཅན་ཟེར། ཏེ་གུར་སེར་རྒྱལ་པོའི་གི་བླ་ཉ་ཨིན་ཟེར། ཉ་ཅིག་སྤྱིར་བཏང་གི་ཉ་བཟུམ་སྦེ་ཆུང་ཟེར་མི་གི་ཁ་དོག་ཨ་ནི་བཟུམ་སྦེ་ཡོད་མི་ཅིག་ཡོད་ཟེར། དེ་དཔོན་གུར་སེར་རྒྱལ་པོའི་གི་བླ་ཉ་ཨིན་ཟེར། ཐེའུ་རང་ཁྲ་བོའི་གི་བསྟན་འཛིན་ཨིན་ཟེར། དེ་ལས་དོ་རུང་བ་ཆེན་ཉ་ས་འོག་མ་ཟེར་ཡོད་དོ་མས། ཨ་ནི་གི་ནང་ན་ལུ་གཡུ་ཡི་ཉ་ལྕགས་ཀྱི་ཨ་སོང་ཟེར། ཉ་འདི་གཡུ་གི་མདོག་སྦེ་ཡོད་ཟེར་མས། ཏེ་ཁ་གི་རྒྱཝ་འདི་ཚུ་ལྕགས་ཀྱི་ཨ་ནི་བཟུམ་སྦེ་གྲུབ་གྲུབ་བཟུམ་སྦེ་ལྕགས་ཀྱི་མདོག་སྦེ་ཨ་ནི་ཡོད་ཟེར་མས། ཨ་ནི་གུར་ནག་རྒྱལ་པོའི་གི་བླ་ཉ་ཨིན་ཟེར། ཏེ་ཧོར་གྱི་ལྷ་ས་ཐེ་ནག་པའི་གི་བསྟན་འཛིན་ཨ་ནི་གི་བསྟན་བཙུགས་པའི་གི་ཆགས་པའི་གི་བསྟན་འཛིན་ཨིན་ཟེར། ཨ་ནི་ཉ་གསུམ་འདི་དེ་ལས་ཏེ་ཕྱི་ཁ་ལུ་ཐོན་འོང་མི་གི་སྐབས་ལུ་ད་ཨ་ནི་ཐེའུ་རང་གི་བླ་རྡོ་སྤུན་གསུམ་ཨ་ནི་བླ་ཉ་གསུམ་ལུ་མཆོད་དགོ་ཟེར་དེ་སྦེ་ཡོད་ཟེར་མས། ད་ཨ་ནི་ཉ་གསུམ་འདི་ཕྱི་ཁར་ཐོན་འོངམ་ད་ལུ་ད་ཨ་ནི་གི་བླ་རྡོ་གསུམ་འདི་མི་གཞན་གྱི་ལག་པར་མ་ཤོར་བར་དེ་ལས་ཨ་ནི་ཉ་གསུམ་འདི་ལུ་མཆོད་ད་པ་ཅིན་ཧོར་གྱི་རྒྱལ་ཁབ་ཀྱི་རྒྱལ་པོའི་གི་བསམ་པའི་གི་རེ་བ་ག་ཅི་འབད་ཟེར་ཅི་རུང་འགྲུབ། དེ་ལས་ཏེ་ཧོར་གྱི་རྒྱལ་ཁབ་ལུ་རྩ་དང་སྤུ་ལས་ར་གླགས་མི་ཁེལ་ཟེར་ཡོད་པས་ཟེར་མས། ད་འདི་བླ་ཉ་གསུམ་གྱི་ཁར་བཙུགས་མ་ཚུགས་པར་དོན་ཆ་ར་ཏེ་ཨ་ནི་ཐུགས་རྗེ་ཅན་གྱི་དེ་ལས་ཏེ་ལུང་བསྟན་སྦེ་ཨ་ནི་ལེན་དགོ་ནི་འདི་ཨིན་དོ་མས། ཏེ་ཧོར་གྱི་ནང་རྟེན་ཨིན་དོ་མས། ཏེ་ཨ་ནི་འདི་ཚུ་གིས་སྦེ་དེ་ལས་ཏེ་རྒྱལ་ཁབ་ཡང་ཆགས་ཏོག་ཏོ་གཟི་བརྗིད་ཆེ་ཏོག་ཏོ་སྦེ་རང་བཙན་སྦེ་གནས་སྡོད་དོ་མས། དེ་འབད་ནི་འདི་གིས་ང་བཅས་ར་རོགས་ཕམ་བཟངམ་དང་ཤེསཔ་མཐོངམ་ཚུ་གིས་སླབ་ནི་འདུག་པ་སྨོ་ལགས། རྒྱལ་ཁབ་ཀྱི་ནང་རྟེན་འདི་ཕྱི་ཁར་ག་ཅི་ར་འབག་བཏུར་ད་འབད་བ་ཅིན་ད་ཨ་ནི་འདི་གིས་རྒྱལ་ཁབ་ཀྱི་གཡང་ཉམས་ཏེ་གིས་སྦེ་ཏེ་རྒྱལ་ཁབ་ནང་ལུ་བཅུད་མེད། དེ་ལས་ཏེ་རྒྱལ་ཁབ་ནང་ལུ་ནད་ཡམས་མུ་གེ་འདི་ཚུ་ཐོན་དམག་འཁྲུག་འདི་ཚུ་ཐོན་མི་ཨིན་ཟེར། ཨ་ནི་འདི་ཏེ་དོན་ཨ་ནི་ཚུ་ལུ་བརྟེན་འོང་པས། ད་ཨ་ནི་ཧོར་གྱི་རྒྱལ་ཁབ་ནང་ལུ་ཡོད་པ་ཅིན་ཨ་ནི་འདི་ཚུ་གི་མཐུ་དང་ནུས་པ་ལུ་བརྟེན་ཞིནམ་ལས་དེ་ལས་ཏེ་གཟི་བརྗིད་ཀྱིས་སྦེ་གཞན་གྱིས་གླགས་ཁེལ་མི་ཚུགས། ཏེ་དེ་ཚུ་ཨ་ནི་ཏེ་ཁོང་ནང་མ་བཞག་པར་ཏེ་ཁོང་ལས་ཕྱི་ཁར་ལེན་འབག་དགོ་ནི་འདི་གིས་ཏེ་ཨ་ནི་ཐུགས་རྗེ་ཅན་འདི་གིས་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་གེ་སར་རྒྱལ་པོའི་ཕྱག་ལུ་ཚུདཔ་ཨིན་མས་སྨོ་ཤིག་ལགས། གཞན་དེ་བཞིན་ད་ཨ་ནི་ཏེ་ད་ཧོར་གྱི་བླ་ཉ་སྤུན་གསུམ་འདི་ལུ་སྤྲོད་སོང་པ་ཅིན་མི་གཞན་གྱི་ལག་པར་མ་ཤོར་བ་ཅིན་ཧོར་གྱི་བསམ་པའི་གི་དོན་ག་ཅི་ར་འབད་རུང་ནམ་རྒྱུན་འགྲུབ་ར་འགྲུབ་ཚུགས་ཟེར་ཡོད་ཟེར་མས། ཨ་ནི་བཟུམ་འདི་ཡིག་ཆ་གི་ནང་ན་ལུ་དེ་སྦེ་ཡོད་ཟེར། ད་དེ་མ་ཡིན་མི་གི་ཉ་ཨ་ནི་བཟུམ་སྦེ་ཐོན་འོང་ཟེར་ལོ་རྒྱུས་ར་མེད་ཟེར་སླབ་མས། ད་དུས་བསྐལ་པའི་ཐ་མ་ལུ་ཉ་སྤུན་གསུམ་ད་ཕྱི་ཁར་ཐོན་འོང་པ་ཅིན་ང་བཅས་ཆ་ཁྱབ་ཀྱིས་ཁོང་ལུ་ག་ཅི་བྱིན་ནི་ཟེར་སླབ་མས། ད་ངོ་མ་སྦེ་ཧོར་གྱི་བླ་མཚོ་འདི་ཚུ་ནང་ལས་ད་ཨ་ནི་གི་བླ་ཉ་གསུམ་འདི་ཐོན་འོང་པ་ཅིན་ཁོང་ལུ་ང་བཅས་ཀྱིས་མཆོད་པ་འདི་ག་ཅི་ཕུལ་ནི་ཟེར་སླབ་མས། ད་ཡར་ལས་མར་གྱི་ལྕང་ནག་གི་རིལ་བུ་འདི་དང་འདི་ཚུ་ནི་ག་ར་དེ་ལས་ཏེ་ད་ཨ་ནི་གི་ཉ་འདི་གི་ཁ་ལས་མར་བཏབ་བཏང་ད་ཡི་ཟེར་སླབ་མས་ལགས། ལྕགས་ཀྱི་རིལ་བུ་ནག་ཆུང་རྒྱུ་རིན་ཆེན་བུམ་པ་གཉིས། ཐེ་ར་སྨན་གྱི་རྐྱལ་པ་གསུམ། ཟད་མེད་དུང་གི་འོ་མ་བཞི་ཟེར་མས། ས་སྟེང་འདི་ན་རྙེད་ས་མེད་ཟེར་མས། ཨ་ནི་བཟུམ་འདི་ཚུ་ནང་རྟེན་འདི་ཚུ་ད་ལོག་སྟེ་མི་ཐོབ་སྨ་རེ་ཟེར་སླབ་མས་ལགས། ད་ག་དེ་སྦེ་འབད་ནི་ཟེར་སླབ་མས་ལགས། ཨ་ནི་བཞིཔོ་འདི་ལུ་ཧོར་གྱི་ད་ང་བཅས་ར་བཟུམ་ཅིག་འབད་བ་ཅིན་ནང་རྟེན་ཡོད་ན་མེད་ན་ནང་རྟེན་སྤུན་བཞི་ཟེར་སླབ་ཨིན་ཟེར་སླབ་མས། དེ་ད་ཁྱོད་ཀྱིས་ལྟ་ཞིབ་ག་ནི་མ་བྱེད། རོགས་ཤེས་མི་ལུ་ག་ནི་མི་དྲི་བར་འབད་ཞིནམ་ད་རོགས་ཉ་གི་ལག་པར་ཉ་གི་ཁ་ནང་མར་བཙུགས་བཏང་དོ་ཟེར་སླབ་མས་ལགས། བཅོལ་ཟེར་བ་ཅིན་སྤྲོད་ལོང་མེད་པར་བྲོས་ལོ་ཟེར། དང་པ་སྟོན་ལོང་མེད་པར་སྟོན་ལོང་ར་མེད་པར་ཚ་ངེས་དོན་རོགས་ཀྱི་ལག་པར་སྤྲོད། ད་དེ་ལུ་ཐོབ་ཅིན་དོ་རུང་དེ་གི་ཁ་སྤྲོད་ལོང་མེད་པར་ཚ་ངེས་དོན་བྱེལ་བཏང་ཟེར་སླབ་དོ་བཟུམ་སྦེ་ཨ་ནི་རྒྱལཔོ་ཁྱོད་ཀྱི་འབད་བཞག་ཨིན་པས་ཟེར་སླབ་མས། མཐོང་ལོང་མེདཔ་དེ་ལས་དེ་གི་ཁ་ཕྱེ་དགོ་ཁ་ཕྱེ་ལོང་མེདཔ་དེ་སྤྲོད་དགོ་པའི་དགོ་མི་དེ་རྒྱལཔོ་ཁྱོད་ཀྱི་ལུགས་སྲོལ་ཨིན་པས་ཟེར་སླབ་མས། དེ་ལས་རྣམ་ཅོ་ཁར་གོ་ལོང་མེདཔ་ཕར་ལུ་བཤད་རོགས་ལུ་སླབ་དགོ་མི་ཨ་ནི་སེང་ལྕམ་འབྲུག་མོ་ཁྱོད་ཀྱི་ལུགས་སྲོལ་ཨིན་མས་སྨ་རེ་ཟེར་མས། རྣམ་ཅོ་གོ་ཚད་ཅིག་ཕར་སླབ་ནི་མི་འོང་ཟེར་ཨིན་མས་ལགས། བདེ་ཆེན་སྒོ་ལ་སྡོད་མི་འདི། དེ་བཞིན་སྤྱན་བཞི་མགོན་ཨིན་ཟེར། གཞན་དེ་བཞིན་ལྟག་ལས་མར་བཞུགས་མི་གི་དབུ་ཁྲིད་འདི་ལྟག་ལས་མར་བཞུགས་མི་གི་དཔོན་འདི་ག་ཅི་བཟུམ་ཅིག་དགོཔ་སྨོ་ཟེར་བ་ཅིན་མི་གཞི་ལྷོད་ཏོག་ཏོ་བསམ་པ་ལས་ཏེ་རྒྱ་ཁེབས་ཚུགས་མི་མནོ་བསམ་ལེགས་ཤོམ་སྦེ་བཏང་ཚུགས་མི་ཨ་ནི་བཟུམ་ཅིག་དེ་ལས་ཏེ་དགོཔ་ཨིན་ཟེར་སླབ་མས། དེ་ལས་ཏེ་རྒྱལ་ཁབ་དང་འབངས་ཀྱི་དོན་དུ་ལུ་གཞན་ལུ་བསྟུན་གྲོས་འབད་ཨ་ནི་སྦེ་འབད་ཚུགས་མི་ཅིག་དགོཔ་ཨིན་ཟེར་སླབ་མས། དེ་ཁྱོད་ཀྱིས་མ་བརྗེད་པས་ཟེར་མས། ཧོར་སེར་པོའི་དཔོན་འགོ་བྱེད་མི་འདི་གཞན་དེ་བཞིན་ང་བཅས་ཧོར་གྱི་རྒྱལཔོ་འདི་ མི་ཨ་ནེམ་ཅིག་དགོ་ནི་ཨིན་ཟེར་མས། མི་ཨ་ནི་བཟུམ་ཐབ་ཐོབ་ཨ་རི་འུ་རི་བཏང་འབད་མི་ཅིག་དགོ་ནི་མས་ཟེར་ཨིན་མས་ལགས། ད་དེ་ལས་དེ་བཟུམ་སྦེ་དཔོན་སྦོམ་རྒྱལཔོ་གི་བཙུནམོ་འབད་མི་གི་མི་དེ་ཨ་ནི་ཨམ་སྲུ་དེ་ག་ཅི་བཟུམ་ཅིག་དགོ་ནི་སྨོ་ཟེར་བ་ཅིན་གནམ་མེད་ས་མེད་བློ་གསལ་དྲགས། དེ་ལས་ཏེ་ཤེས་པ་གསལ་དྲགས། དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་རྒྱ་ཕོ་མཐོངམ་གོངམ་ལུ་ཕྱག་ལེགས་ཤོམ་སྦེ་ཞུ་ཚུགས་མི་ཅིག་དགོ་ནི་ཨིན་ཟེར་ཨིན་པས་ལགས། དེ་ནི་མ་ཐོབ་པས་ཟེར་སླབ་མས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ལཱ་འདི་ཚུ་འཛོལ་སོ་ཡི་ཟེར་དཔོན་གུར་དཀར་རྒྱལཔོ་ཁྱོད་ཀྱིས་ཏེ་གོ་ཡི་ག་ཟེར་སླབ་མས་ལགས། ཉིནམ་ད་རེས་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་འབད་མི་འདི་ད་ཚར་ར་ཚར་སོ་ལོ་ཟེར། ད་ཐབས་མེད་པའི་གི་ལཱ་ཁག་ལྷོད་སོ་ལོ་ཟེར། ད་ནཱ་ལས་ཕར་བཟུམ་ཅིག་འབད་བ་ཅིན་ད་ང་གིས་ཞུ་མི་འདི་གསན་པ་ཅིན་ཏེ་རྒྱལ་ཁབ་ལུ་ཤ་ཚ་ཧིང་ཚ་ཡོདཔ་བཟུམ་ཅིག་འབད་བ་ཅིན་འབངས་མི་སེར་ལུ་ཤ་ཚ་ཧིང་ཚ་ཡོདཔ་བཟུམ་ཅིག་འབད་བ་ཅིན་ད་དཔོན་གུར་དཀར་རྒྱལཔོ་ཁྱོད་བྱིའུ་མ་ཚ་བར་ནཱ་ལས་ཕར་བལྟ་སྟེ་གི་སྦེ་གནམ་མེད་ས་མེད་བྱིའུ་མ་འགྱུར་བར་འབད་ཞིན་ན་སྦེ་ད་ཁྱོད་རའི་གི་ཕོ་བྲང་འདི་ནང་ལུ་མཚམས་བཟུམ་སྦེ་བཞུགས་པ་ཅིན་ཏེ་ག་དེ་སྦེ་དྲག་ནི་ཨིན་པས་ཟེར། ད་གནམ་མེད་ས་མེད་འགྱོ་ནི་ཅ་ནི་མང་པ་ཅིན་ཏེ་ང་བཅས་ར་གིས་སླབ་དོ་ཡོད་ཟེར་མས། གོམ་པ་རྒྱ་མང་ང་དང་རྡོ་དང་ཕྱད་ཟེར། དེ་བཟུམ་སྦེ་འགྲོ་རྒྱ་མང་དེ་ལས་ཏེ་ཁྱི་དང་ཐུག་ཟེར། རོ་ཁྱི་དང་ཕྱད་ནི་གི་ཉེན་ཁ་ཡོད་ཟེར། དེ་བཟུམ་སྦེ་དེ་ལས་ཏེ་ཇ་ལ་མང་ཇི་གང་ཆག་ཟེར། དེ་ལས་ཏེ་བྱ་འདི་ཚུ་གནམ་མེད་ས་མེད་ཕར་ཚུར་རྒྱུག་ནི་མང་པ་ཅིན་རྐངམ་ཆག་པས་ཟེར་སླབ་དོ་བཟུམ་སྦེ་དཔེ་ཨ་ནི་བཟུམ་སྦེ་འབད་ནི་ཉེན་ཁ་ཡོད་ཟེར། ད་གནམ་མེད་ས་མེད་བྱ་བྱེད་མང་པ་ཅིན་མཇུག་ནམ་མཇུག་ཧོར་གྱི་རྒྱལ་ཁབ་འདི་ཕུང་ནི་གི་ཉེན་ཁ་ཡོད། དེ་འབདཝ་ད་ད་ལྟོ་ཚུན་ཚོད་འདི་ཏེ་ཚར་སོ་ལོ། ད་ད་རེས་ལས་འགོ་བཙུགས་ཏེ་གི་སྦེ་བྱིའུ་མ་ཚ་བར་ཧོར་གྱི་རྒྱལ་ཁབ་ནང་ལུ་བཞུགས་པ་ཅིན་ཏེ་ག་དེ་སྦེ་དྲག་མས། ཁྱོད་རའི་གི་ཕོ་བྲང་འདི་ནང་ལས་ཕྱི་ཁར་མ་བྱོན་པར་བཞུགས་པ་ཅིན་དྲག་ནི་བཟུམ་ཅིག་འདུག་ཟེར། ཁྱོད་རའི་གི་སྐུ་སྲོག་ལུ་གནོད་པ་མི་བྱུང་ནི་ཨིན་པས་ཟེར། ད་ང་ཞུ་མི་འདི་ག་དེ་སྦེ་ཨིན་མོ་དཔོན་གུར་དཀར་རྒྱལ་པོ་ལགས་ཟེར། ད་གོ་ན་རྣ་ཡི་བདུད་རྩི་ཡིན། མ་གོ་གླུ་ལུ་འགྲེལ་བ་མེད་ཟེར། ཤན་པ་རྨེ་རུ་རྩེ་འདི་གིས་ད་ཨ་ནི་སྦེ་ཞུཝ་ད་ལུ་དོ་རུང་དཔོན་གུར་དཀར་རྒྱལཔོ་འདི་དགོངསམ་ཁྲེལ་ཅི་ཟེར་ཨིན་པས་ལགས། དཔོན་འདི་ཚུ་གཟི་བརྗིད་དགོ་པ་ཅིན་དཔོན་འདི་ཚུ་སྟོབས་ཤུགས་མངའ་ཐང་དགོ་པ་ཅིན་འོག་ལུ་སྡོད་མི་ཚུ་གིས་གུས་ཞབས་དགོ་ཟེར་སླབ་ཨིན་ཟེར། ཏེ་དཔོན་ག་དེམ་ཅིག་སྦོམ་ཡོད། དཔོན་ག་དེམ་ཅིག་སྟོབས་འབྱོར་མངའ་ཐང་ཡོད་ཟེར་ཅི་རུང་ར་འོག་ལུ་དབང་ཚད་ཡོད་ཟེར་ཅི་རུང་འོག་ལུ་སྡོད་མི་ཚུ་གིས་གུས་ཞབས་མེད་པ་ཅིན་དཔོན་སྦོམ་སྦེ་འགྱོ་མི་བཏུབ་ཟེར། ཨ་ནི་བཟུམ་སྦེ་སླབ་ནི་ཡོད་ཟེར་སླབ་མས། ད་ལྟོ་ཤན་པ་རྨེ་རུ་རྩེ་ཁྱོད་ཀྱིས་ང་ལུ་ནམ་ར་འབད་རུང་ཨ་ནི་སྦེ་སླབ་དོ་མས་ཟེར། དོ་རུང་ད་རིས་ཁར་ལྷོདཔ་ད་ལུ་ཁྱོད་ངེ་གི་ལྟག་ལས་བཟུམ་སྦེ་ཁྱོད་ཀྱིས་ང་ལུ་བསྐུལ་ལྕག་བཏང་སྡོདཔ་ཨིན་པས་ཟེར། དེ་ར་མ་ཚད་ཁྱོད་ཁྱོད་རའི་གི་དཔོན་ལུ་ཨ་ནི་ཚུན་ཚོད་བརྙས་བཅོས་འབད་ཨ་ནི་ཚུན་ཚོད་དམའ་ཕབ་རྐྱབ་ནི་གི་རྩིས་རྐྱབ་སྟེ་གི་སྦེ་ཁྱོད་ཀྱིས་ཨ་ནི་བཟུམ་སྦེ་མི་སྲིད་སྲིད་པའི་མེནམ་ཨིན་མི་གི་ལཱ་ལེ་ཤ་ཁྱོད་ཀྱིས་འབདཝ་ཨིན་པས་ཟེར། དེ་ཚེ་འོང་མི་གི་ཉ་འདི་ང་གུར་དཀར་རྒྱལ་པོའི་གི་བླ་ཉ་མ་གཏོགས་ཅིག་ལུ་གཞན་མེད་ཟེར། ང་ར་གིས་ཐག་ཆོད་ཟེར། དེ་ཚེ་འོང་མི་གི་ཉ་འདི་ཐག་ཆོད་འབད་ཤེས་དཔོན་གུར་དཀར་རྒྱལ་པོའི་ང་ར་གི་བླ་ཉ་ཨིན་ཟེར། དེ་མེན་པ་ཅིན་མཐོཝ་ལ་ཁ་ལུ་དམའཝ་ཆུ་ནང་ལུ་ག་ར་ནང་ལུ་བལྟ་མི་གི་སོག་པ་དང་ས་མཚམས་སྲུང་མི་གི་ཡོད། གཞན་ཁ་ལས་ཀྱི་ནང་ག་ཅི་ཟེར་མི་འདི་འོང་དགོཔ་ཨིན་མོ་ཟེར། ཕྱི་གི་མི་ནང་འོང་མི་གི་ས་གོ་མེད་ཟེར། དེ་འབད་ནི་འདི་གིས་ང་གུ་ཡངས་གནམ་གྱི་རྒྱལ་པོ་ལུ་ལཱ་དང་བྱ་བ་ག་ཅི་ར་འགོ་བཙུགས་ཟེར་ཅི་རུང་ར་འཛོལ་སོ་མེད་ཟེར། ང་གིས་མནོ་བསམ་བཏང་མི་འདི་དང་ང་གིས་བརྩམས་པའི་གི་བྱ་བ་འདི་ལུ་འཛོལ་སོ་རྩ་དང་སྤུ་ལས་ར་མི་སྲིད་ཟེར། དེ་འབདཝ་ད་མཚམས་ནང་སྡོད་པ་ཅིན་ཁྱིམ་སྒོ་བཀལ་སྡོད་པ་ཅིན་ང་མེན་པར་ཨ་ནི་སྡོད་ར་སྡོད་ནི་ཤན་པ་ཆ་ར་སྡོད་ནི་ཨིན་པས་ཟེར་ཞུ་ནི། ད་དེ་ལས་དཔོན་གུར་དཀར་རྒྱལཔོ་འདི་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། བཀའ་དྲིན་ཆེ། ད་རེས་ཨ་ནཱ་བཞག་གེ་ལགས།